ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་ད་དཔོན་གུར་དཀར་རྒྱལཔོ་འདི་གིས་ཏེ་ད་བླ་ལྕགས་བླ་གྲི་འདི་བརྡུང་ནི་གི་དོན་དག་ལུ་དེ་ལས་ཏེ་ཁོ་རའི་གི་སྐུ་འདྲ་ཅིག་བརྡུང་ནི་གི་དོན་དག་ལུ་དེ་ལས་ཏེ་རྒྱུ་ཆ་འདི་ཚུ་གནང་། ད་དེ་ལས་ཏེ་གསོལ་མོ་འདི་ཚུ་དེ་ལས་ཏེ་རྐྱབ་པར་འགྱོ་ཡི་ཟེར་གྱི་ལོ་རྒྱུས་ཅིག་ད་ཨ་ནི་སྦེ་ཐོན་པས། ད་ཨ་ནི་སྦེ་བཞག་ཅི་པ་སྨོ་ལགས། ད་དེ་ལས་ཏེ་ཁ་ཙ་གསོལ་མོ་རྐྱབ་སའི་གི་ས་གོ་འདི་ཏེ་དེ་ནང་ལུ་བཏུབ་ལོ་དེ་ནང་ལུ་མི་བཏུབ་ལོ་ཟེརཝ་ད་ལུ་ཏེ་མདོར་བསྡུ་བ་ཅིན་ཏེ་གེ་སར་རྒྱལ་པོའི་གི་སྤྲུལ་པ་ཐང་རྙེད་འདི་གིས་ད་ཨ་ནི་ཁོང་གི་བླ་ཤིང་ཡོད་སའི་གི་ནགས་ཚལ་འདི་ནང་འགྱོ་ཞིནམ་ལས་ཏེ་འདི་ནང་གི་ཤིང་འདི་ཚུ་བརྡབ་བཏང་ཞིནམ་ལས་ད་དེ་ལས་ཏེ་འདི་ནང་གི་བླ་འདི་ཚུ་མར་ཉམས་བཅུག། དེ་ལས་ཁོང་གི་དབང་ཐང་རླུང་རྟ་འདི་ཚུ་མར་ཆག་འགྱོ་བཅུག་ནི་གི་དེ་ལས་ཏེ་འཆར་གཞི་ཨིན་མས་པ། དེ་འབད་ནི་འདི་གིས་གསོལ་མོ་རྐྱབ་སའི་ས་གོ་འདི་ཨིན་ཅི་མིན་ཅི་ར་ད་ཨ་ནི་ནང་ལུ་དེ་ལས་ཏེ་གདམ་ཁ་རྐྱབ་སྟེ་གི་སྦེ་ད་ཨ་ནི་སྦེ་འགྱོཝ་ད་ལུ་ད་དེ་ལས་ཏེ་ས་གོ་འདི་ནང་ལྷོད་སྦེ་ད་དེ་ནང་གི་བླ་ཤིང་ངོ་མ་འདི་མ་བརྡབ་ནི་སྦེ་ཏེ་གཞན་མི་འདི་ཚུ་ད་བརྡབ་ཞིནམ་ལས་མིང་བཏང་སྟེ་གི་སྦེ་གསོལ་མོ་བཟོ་ནི་གི་དེ་ལས་ཏེ་ལོ་རྒྱུས་སླབ་སྦེ་ཨ་ནི་སྦེ་བཞག་ཅི་སྨོ་ལགས། ད་ཨ་ནི་གི་སྐབས་ལུ་ཏེ་ཐང་རྙེད་འདི་གིས་སླབ་ཨིན་ཟེར་ཨིན་པས། ད་དེ་སྦེ་འབད་བ་ཅིན་ཏེ་ད་ཡ་ཁྱོད་དཔོན་གུར་དཀར་རྒྱལཔོ་གིས་བ་དུར་ཤན་པ་ཚུ་གི་གྲལ་ཁ་ལས་ཡོད་ན་མེད་ན་ཅིག་སྦེ་ཏེ་ཡོད་ཆོག་མེད་ཆོག་ཅིག་སྦེ་ར་ཁྱོད་ནཱ་བཏང་བཏངམ་ཨིན་ཟེར། ད་ཏེ་བླ་ཤིང་འདི་ཁྱོད་ར་གིས་སྲུང་དགོཔ་འོང་ཟེར། ད་དེ་ལས་ཁྱོད་ར་ཤིང་ཁར་འཛེགས་ཏེ་གི་སྦེ་སྡོད་རུང་སྡོད། ད་ཤིང་གི་རྩ་བ་ལས་སྦེ་ག་དེ་སྦེ་ཨིན་རུང་ཏེ་བླ་ཤིང་འདི་ཁྱོད་ར་གིས་སྲུང་དགོཔ་འོང་ཟེར། ད་དེ་ལས་ཏེ་ང་བཅས་ཀྱིས་དེ་ལས་ཏེ་གསོལ་མོ་འདི་དེ་ལས་ཏེ་རྐྱབ་གེ་ཟེར། ང་བཅས་ཀྱིས་ཨ་ནི་སྦེ་འབདཝ་ད་ལུ་ཁོང་གཉིས་དེ་སྦེ་ཁ་འཆམ་ད་ལུ་ཏེ་ང་གིས་གསོལ་མོ་འདི་ཏེ་ཨ་ནི་སྦེ་བཟོ་གེ། ཏེ་ཁྱོད་ར་རྒྱལ་པོ་གིས་ང་གིས་གསོལ་མོ་བཟོ་མི་གི་མི་གསོལ་མོ་རྐྱབ་མི་གི་མི་ངེ་གི་ཆ་རོགས་སྦེ་བ་དུར་ཤན་པ་གི་གྲལ་ཁ་ལས་དྲག་དྲགཔ་ཅིག་བཏང་ཟེར་ཞུ་ཞུཝ་ཨིན། ཏེ་དེ་འབད་ནི་འདི་གིས་ཏེ་ཁྱོད་ར་འགན་ཁུར་སྦོམ་ར་ཕོགཔ་ཨིན་ཟེར། ཏེ་རྒྱལ་པོ་གི་བཀའ་སྒྲུབ་མི་སྦེ་ཏེ་རྒྱལ་པོ་གིས་བཀའ་གནང་སྟེ་གི་སྦེ་བཏང་བཏངམ་ཨིན་པས། ཏེ་ཁྱོད་ར་དེ་ལས་ཏེ་ག་དེ་སྦེ་ཨིན་རུང་ཁྱོད་ར་གི་སྲོག་ལུ་བབ་རུང་ཏེ་བཀའ་འདི་སྒྲུབ་རུང་སྒྲུབ་དགོཔ་འོང་ཟེར། ད་ཁྱོད་ར་གི་འགན་ཁུར་འདི་དེ་ལས་འཐུས་ཤོར་མེདཔ་ཅིག་འབད་ཞིནམ་ལས་ཏེ་བླ་ཤིང་འདི་ཏེ་མེ་ལུ་མ་ཤོརཝ་ཅིག་ཏེ་འབད་དགོཔ་འོང་སྨ་རེ་ཟེར། ད་ཏེ་ང་བཅས་གཉིས་འགན་ཁུར་དགོ་གེ་ཟེར། ད་ཡང་ཁྱོད་ར་རྩ་བར་སྡོད་དེ་གི་སྦེ་གསོལ་མོ་རྐྱབ། ང་གིས་ཤིང་ཁར་འཛེགས་ཏེ་གི་སྦེ་འབད་རུང་ག་དེ་སྦེ་འབད་རུང་ར་བླ་ཤིང་འདི་གི་དེ་ལས་ཏེ་ཡལ་ག་དང་དེ་ལས་ཏེ་ལོ་མ་འདབ་མ་འདི་ཚུ་ལུ་སྐྱོན་མ་ཕོགཔ་ཅིག་འབད་གེ་ཟེར་སྲུང་གེ་ཟེར། ཏེ་ཡང་ཁྱོད་ར་ཤིང་ཁར་འཛེགས་ཏེ་གི་འབད་རུང་འབད་ག་དེ་འབད་རུང་འབད་བླ་ཤིང་འདི་སྲུང་། ད་ཏེ་རྩ་བ་གསོལ་མོ་འདི་ང་རྐྱབ་གེ་ཟེརཝ་ད་ལུ་ད་ཁོ་གིས་བླ་ཤིང་འདི་སྲུང་ནི་སྦེ་ད་ཨ་ནི་སྦེ་ཁ་འཆམ་ཅི་ཟེར་མས། ད་བླ་ཤིང་འདི་ཁ་ལུ་ཏེ་རྩ་བ་ལུ་སྐྱོན་མ་ཕོགཔ་སྦེ་ཏེ་ག་དེ་སྦེ་འབད་རུང་ར་ང་འབད་གེ་ཟེར་ཐང་རྙེད་འདི་གིས་ཁ་བཟེད། ད་ཡལ་ག་དང་ལོ་མ་འདི་ཚུ་ལུ་སྐྱོན་མ་ཕོགཔ་ཅིག་དེ་ལས་ཏེ་གཅེས་ཕྲུག་ཨ་རྒས་འདི་གིས་འབད་ནི་སྦེ་ཏེ་ཁོང་གཉིས་དེ་སྦེ་ཁ་འཆམ་སྦེ། ད་དེ་ལས་ཏེ་ཁོ་ཤིང་འདི་ཁར་འཛེགས་ཡར་སོ་ཡི་ཟེར་མས། ཁོ་གིས་ཤིང་འདི་ཁ་ལས་མར་ཡར་འཛེགས་སྦེ་ཏེ་མར་ད་ལྟ་ཡི་ཁུང་སྦེ་དེ་ལས་ཏེ་བལྟ་སྡོདཔ་ད་འབད་བ་ཅིན་ཏེ་ཡང་ཁོ་ཡུདཔ་ཅིག་ཁ་ལས་ཤིང་འདི་བླ་ཤིང་འདི་སྦོམ་ར་སྦོམ་ནི་འདི་གིས་ཤིང་འདི་ཁ་ལུ་ཏེ་ཡར་འཛེགས་འགྱོ་བལྟཝ་ད་འབད་བ་ཅིན་ཏེ་ཡར་ལས་མར་ད་ཏེ་ག་ཅི་ལོ་བལྟཝ་ད་ཧོར་གྱི་དེ་ལས་ཏེ་རྒྱལ་ཁབ་འདི་ཚུ་ཁྲ་ལམ་ལམ་སྦེ་མཐོང་མས་ཟེར་མས། ཤིང་འདི་མཐོ་ར་མཐོ་སྦོམ་ར་སྦོམ་ནི་འདི་གིས་ཧོར་གྱི་རྒྱལ་ཁབ་འདི་ཚུ་ལག་པའི་གི་པར་རིས་བུ་ལེན་དོ་བཟུམ་སྦེ་ཏེ་ད་ཨ་ནི་སྦེ་དེ་ལས་ཏེ་མཐོང་མས་ཟེར་མས། དེ་ལས་ཏེ་ཁོ་ཨ་ནི་ཁ་ལུ་ཨ་ཙི་ཙི་སེམས་ཡེངས་སོཔ་ཨིན་པས་ཟེར་ཨིན་མས་ལགས། ད་དེ་གི་སྐབས་ལུ་དེ་ལས་ཏེ་གེ་སར་རྒྱལཔོ་འདི་གིས་ཏེ་དོ་རུང་དེ་ཚེ་ཏེ་དགྲ་ལྷ་ཝེར་མ་འདི་ཚུ་ཏེ་ལས་ལ་བསྐུལ་ཏེ་གི་སྦེ་འབད་ཞིནམ་ཏེ་གསོལ་མོ་འདི་ཚུ་ཏེ་མ་བཏུབ་བཏུབ་སྦེ་རྐྱབ། ཨ་རྟག་དང་མ་འདྲཝ་སྦེ་གནམ་མེད་ས་མེད་གཅིག་བ་གཅིག་ངར་གཅིག་བ་གཅིག་མགྱོགས་གཅིག་བ་གཅིག་ཏེ་ཟེར་ལང་འབད་དོ་བཟུམ་སྦེ་ཏེ་ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ནགས་ཚལ་ནང་མེ་ཕུག་ད་ལུ་དེ་ལས་ཏེ་མེ་ཕར་ཤོར་འགྱོ་ཡི་གི་ཚུལ་གྱིས་སྦེ་དེ་ལས་ཏེ་མེ་ཕར་ཤོར་དོ་བཟུམ་སྦེ་འབདཝ་ད་ལུ་མེ་འདི་ཚུར་འབར་ཏེ་གི་སྦེ་ཏེ་ཨ་ནི་བླ་ཤིང་འདི་གི་ཏེ་སྦོ་ལོགས་ཁ་ལས་ཕར་ལྷོད་སོ་ལོ་ཟེར་ཨིན་པས་ལགས། ཏེ་བླ་ཤིང་འདི་གི་སྦོ་ལོགས་ཁ་ལུ་ལྷོདཔ་ད་ལུ་དེ་ལས་ཏེ་གེ་སར་རྒྱལ་པོའི་སྤྲུལ་པ་འདི་གིས་རྩ་བ་ལུ་དེ་ལས་ཏེ་བླ་ཤིང་འདི་གི་རྩ་བ་ལུ་གནོདཔ་མ་བཀལཝ་ཅིག་ང་ར་གིས་འབད་ནི་ཨིན། ཏེ་བླ་ཤིང་གི་འདབ་མ་དང་ཨ་ནི་ཡལ་ག་འདི་ཚུ་ག་ལས་མར་ལུ་གནོདཔ་མ་ཞུགསཔ་ཅིག་ཁྱོད་ར་གིས་སྲུང་དགོ་ཟེར་ཁོང་གཉིས་ཨ་ནི་སྦེ་ཁ་འཛིན་བྱས་ཡོདཔ་སྨོ། དེ་འབད་ནི་འདི་གིས་ཏེ་མེ་འདི་གིས་མ་ལས་སྦེ་མ་འབར་བར་ཕྲང་ཕྲང་ས་ར་ཏེ་ཤིང་ཁ་ལས་ཤིང་གཅིག་གཅིག་ཁར་ མེ་འདི་འགུལ་འགྱོཝ་ད་ད་དེ་ལས་ཏེ་བླ་ཤིང་འདི་གི་ཞལ་དཀར་དང་དེ་ལས་ཏེ་ཡལ་ག་དང་ལོ་འདབ་འདི་ཚུ་ག་ར་དེ་ལས་ཏེ་མེ་གིས་འཚིག་ཡར་སོ་ལོ་ཟེར་སླབ་མས། མེ་གནམ་མེད་ས་མེད་མེ་འབར་འོང་པའི་སྒང་ལས་ད་དེ་ལས་ཏེ་དུ་པ་ཡང་གནམ་མེད་ས་མེད་དེ་ལས་ཏེ་ཨ་ནི་སྦེ་དུ་པ་ཐོན་ཏེ་གི་སྦེ་དེ་ལས་འབདཝ་ད་ལུ་ཏེ་ཁོང་དེ་ལས་ཏེ་བླ་ཤིང་འདི་གི་གུ་ལུ་འཛེགས་སྡོད་དེ་གི་སྦེ་བླ་ཤིང་འདི་མཐོ་ར་མཐོ་འབད་ནི་འདི་གིས་ཧོར་གྱི་རྒྱལ་ཁབ་ཀྱི་དེ་ལས་ཏེ་རྒྱལ་ཁབ་ག་ར་ཏེ་ལག་པ་རིལ་བུ་ལུ་ལེན་དོ་བཟུམ་སྦེ་ད་ཨ་ནི་སྦེ་མཐོང་དོ་ཡོད་ཟེར་མས་རྒྱལ་ས་འདི། ད་ཨ་ནི་འབད་ནི་འདི་གིས་ཁོ་དེ་ཁ་ལུ་སེམས་ལུ་ཡུན་སྡོད་པའི་ཟེར་གྱི་བར་ན་ཀོ་ལུ་ཏེ་ཕར་ལས་མེ་གིས་ལྷབ་ཀྱི་སྦེ་འབད་ཞིནམ་མེ་གིས་ལྷབ་ཀྱི་སྦེ་འབད་ཞིནམ་དེ་ལས་བླ་ཤིང་འདི་གི་ཡལ་ག་འདི་ཁ་ལས་ཏེ་ཞལ་ལག་ཁ་ལས་ག་ར་དེ་ལས་ཏེ་མེ་གིས་འཚིག་སྟེ་གི་སྦེ་ཁོ་གི་ཤེས་ཤེས་ནང་ཁོ་ལུ་ད་ཨ་ནི་སྦེ་དེ་ལས་ཏེ་ཤིང་གི་ཡལ་ག་དང་དེ་ལས་ཏེ་ཤིང་གི་ཞལ་ལག་འདི་ཚུ་ག་ར་ཨ་ནི་སྦེ་མེ་གིས་འཚིག་སོ་ལོ་ཟེར་ཨིན་པས་ལགས། ཁོ་སེམས་ཡེངས་སྡོད་དེ་གི་སྦེ། ད་དེ་ལས་ཏེ་ཁོ་ཤིང་འདི་ཁ་ལས་མར་ཡར་འབོ་མ་ཚུགས། མར་ལས་མེ་སྦེ་དེ་ལས་ཏེ་དེ་ཁར་ཤིང་གི་ཞལ་ཁ་འདི་ཚུ་མེ་གིས་འཚིག་འབད་ནི་འདི་གིས་ཏེ་མར་ས་ཁར་འབོ་མ་ཚུགས་པར་ཏེ་ཡར་མེ་གིས་ལྷབ། དེ་ལས་ཏེ་མེ་གི་དྲོད་ཀྱིས་སྦེ་མུན་ནག་སེརཝ་ཅིག་ཐོན་ཏེ་གི་སྦེ་ད་ཨ་ནི་སྦེ་སྡོད་པའི་གི་སྐབས་ལུ་ཏེ་ཐང་རྙེད་འདི་གིས་སླབ་ཡི་ཟེར་མས། ཨའུ་ཝའི་ཟེར། ཧོར་གྱི་ཤན་པ་དྲག་དྲགམ་གནམ་མེད་ས་མེད་ཐག་ཆོདཔ་ཅིག་ཏེ་གནམ་མེད་ས་མེད་ཕུ་ཐག་ཆོདཔ་ཅིག་ཟེར་སླབ་དོ་བཟུམ་ཅིག་ཧོར་གྱི་ཤན་པ་གནམ་མེད་ས་མེད་དྲག་དྲགཔ་ཅིག་བཏང་ཟེར་སླབ་སླབ་ཨིན་ཟེར་སླབ་སོང་པ་གིས་རྩ་གི་གླིང་མགོ་ཨུ་བ་ལས་མེ་འབར་མཐོང་རུང་ཡར་ཤིང་གི་མགུ་ཏོ་ཁ་ལུ་མེ་འབར་འོང་ར་མ་ཤེས་མི་གི་མི་ཅིག་བཏང་སྟེ་ཨིན་མས་ཝའི་ཟེར། ཨ་ནི་སླབ་མས་ཟེར་མས། ད་ཅི་ལས་ང་སླབ་ཅི་མེན་ན་ཟེར། ད་ཁྱོད་ར་མར་ཤིང་གི་རྩ་བར་སྡོད་དེ་གི་སྦེ་དེ་ལས་ཏེ་ཤིང་ཡང་སོན་མོ་རྐྱབ་ཟེར། ཡང་ཤིང་འདི་གི་རྩ་བ་ལས་སྲུང་ཟེར། ཡར་ཡལ་ག་འདི་ཚུ་ང་གིས་མེ་མ་འབར་བར་ང་གིས་སྲུང་གེ་ཟེར། དེ་ཁྱོད་ཉན་མ་བཏུབ་ཟེར། ཁྱོད་ཀྱིས་ཡར་འཛེགས་ཞིན་ན་སྦེ་སྲུང་ནི་ཨིན་ཟེར། ཁྱོད་ལཱ་འཇམ་ཁེ་ལུ་བལྟ་ཞིན་ན་སྦེ་ད་ཨ་ནི་སྦེ་སྡོདཔ་ཨིན་པས་ཟེར། ད་ཤ་ད་ཏེ་བླ་ཤིང་འདི་དེ་ལས་ཏེ་ཤིང་གི་ལོ་མ་ཧང་ཇོ་ར་མེདཔ་བཟོ་ད་ལོ་ཟེར། ད་ཨ་ནེམ་ཅིག་ཁར་ལྷོད་སོ་ལོ་ཟེར། ཏེ་ད་ག་དེ་སྦེ་འབད་ནི་ཟེར། ཁྱོད་ཀྱིས་གོ་འདི་མི་ཆོད་པས་སྨ་རེ་ཟེར། ད་ཏེ་དེ་སྦེ་སྡོད་པ་གིས་ད་སྙིང་ན་ཤམ་ཤུམ་དང་ཐོན་སྡོད་པ་གིས་དེ་ལས་ཕན་ཐོགས་མེད། ཏེ་ཁྱོད་ར་མར་བོབ་ས་ཟེར། དེ་ལས་ཏེ་སླབ་ད་ལུ་ཁོང་ཏེ་མར་ལས་མེ་སྦེ་ཏེ་ཤིང་གི་མེ་འབར་འཕྲོ་སྦེ་ཨ་ནི་འབད་ནི་འདི་གིས་རྩ་ལས་མར་འབོ་མ་ཚུགས་ཟེར་མས། མཆོང་ད་པ་ཅིན་རྐངམ་ཆག་ནི་བཟུམ། དེ་ལས་ཏེ་མར་ཤིང་ཁ་ལས་མར་དེ་ལས་ཨ་རྟག་བཟུམ་སྦེ་འབོ་འོང་གེ་ཟེར་བ་ཅིན་ལུས་མེ་གིས་ཤུགས་བཏང་སྟེ་གི་བཏོག་སྟེ་གི་སྦེ་ཏེ་ག་དེ་སྦེ་འབད་ན་མ་ཤེས་པར་དེ་ལས་ཏེ་ཁོ་ནཱ་ཏོ་སྡོད་ཅི་ཨིན་ཟེར་སླབ་མས་ལགས། ད་ཨ་ནི་སྦེ་སྡོད་ད་ལུ་ཏེ་ཐང་རྙེད་འདི་གིས་སླབ་ཡི་ཟེར་མས། ཝའི་ད་དེ་འབདཝ་ད་ཤིང་འདི་བརྡབ་བཏང་ད་གེ་མེན་ན་ཟེར། ཏེ་ཁྱོད་ར་མར་འབོ་དགོཔ་འོང་ཟེར། ཏེ་ཡང་ཏེ་ཁྱོད་ར་མར་མཆོང་ཤོག། ཏེ་ཡང་མར་འབོ་ཤོག་ཟེར། ད་ཨ་ནི་སྦེ་སླབ་ད་ཏེ་ཁོ་གིས་ཉན་མ་བཏུབ་དོ་མས། བླ་ཤིང་འདི་བརྡབ་མི་བཏུབ་ཟེར། ད་ག་དེ་སྦེ་འབད་ནི་ཨིན་ཟེར། ད་ཏེ་སླབ་ད་ཐབས་ཤེས་ར་ཟེར་རུང་ཏེ་ཤིང་འདི་བརྡབ་ནི་འདི་ར་ཨིན་མས། དེ་ལས་ཏེ་ཤིང་འདི་དེ་ལས་མ་བརྡབ་པ་ཅིན་འདི་ཏེ་ཐབས་ཤེས་ཡང་མཆོང་ནི་འདི་ར་ཨིན་མས། ཡང་ཁྱོད་ར་ཤིང་ཕར་མ་བཏབ་མར་འབོ་ནི་འདི་ཨིན་པས། ད་འདི་གཉིས་ཁྱོད་ར་དེ་ལས་ཏེ་ག་དགའཝ་ཅིག་འབད་ཟེར་སླབ་ད་ལུ་དེ་ལས་ཏེ་ཁོ་ནཱ་ཏོ་ཅི་ཨིན་ཟེར་སླབ་མས་ལགས། ཧོར་གྱི་ཤན་པ་གཅེས་ཕྲུག་ཨ་རྒས་འདི། ཝའི་ད་ཤིང་འདི་བྱེ་བཀོ་ད་པ་ཅིན་བརྡབ་བཏང་ད་པ་ཅིན་འདི་མི་བཏུབ་ཟེར། ད་ཏེ་མེ་ད་མ་ཡང་ག་ར་མེ་གིས་འཚིག་ཡར་སོ་ཡི། ད་འདི་རྒྱལ་པོའི་གི་བླ་ཤིང་ཨིན་པས། འདི་བརྡབ་ད་པ་ཅིན་ཏེ་ཁོང་ལུ་གནོད་འོང་ཟེར། ད་གཞན་མི་གི་ཐབས་ཤེས་ཅིག་ག་དེ་སྦེ་ཡོད་ག་ཟེར་ཏེ་ཨ་ནི་སྦེ་སླབ་སྡོདཔ་ད་ལུ་ཐང་རྙེད་ཀྱིས་སླབ་ཡི་ཟེར་མས། ཝའི་མི་ཁྱོད་ག་དེ་སྦེ་མེན་མེན་མེན་ཟེར། ཁྱོད་ར་མར་འབོ་དགོ་ཟེར། ཏེ་མར་མ་འབོ་ཟེར་ང་བཅས་ཀྱིས་མ་སླབ། ཁྱོད་ར་ཤིང་ཁ་ལས་མར་ལུ་ཕར་མ་བཏབ་འབོ་ཤོག་ཟེར་སླབ་ཅི། ཡང་ཤིང་ཁ་ལས་མར་མཆོང་ཤོག་ཟེར་སླབ་ཅི། ཏེ་འདི་གཉིས་ལས་ལྷག་པའི་གི་ཐབས་ཤེས་ག་ནི་མིན་འདུག་མས་ཟེར། ཏེ་མར་མཆོང་མ་ཤོག་ཟེར། ཏེ་སླབ་ད་དེ་ལས་ཏེ་མཆོང་འོང་མ་འོང་། དེ་ལས་ཤིང་ཁ་ལས་མར་ཕར་མ་བཏབ་སྟེ་གི་འབོ་མ་ཚུགས་པ་ཅིན་ཏེ་ཁྱོད་ར་འཕུར་ལོག་ཤོག་ཏེ་ཟེར། ཏེ་ཨ་ནི་སྦེ་ཁོ་གིས་མར་ལས་དེ་ལས་ཚུར་བལྟ་དོ་མས། ཏེ་ཁོ་གིས་སླབ་ཡི་ཟེར་མས། གཅེས་ཕྲུག་ཨ་རྒས་ཀྱིས། ཝའི་ཏེ་འཕུར་བ་ག་དེ་འཕུར་ནི་ང་བྱ་ནི་མེད་མས། ཏེ་ང་གིས་འཕུར་ཐབས་སྦེ་མིན་འདུག། ཏེ་མཆོང་པ་ཤིང་སྦོམ་ཧིང་འཛོལ་མས། དེ་ལས་ང་རྐངམ་ལགཔ་བཅག་ནི་མེན་སྨོ་ཟེར། ད་ཤིང་འདི་བརྡབ་པ་ཏེ་རྩ་དང་སྤུ་ལས་ར་མི་བཏུབ་ཟེར། ཏེ་ཕར་མ་བཏབ་སྟེ་འབོ་འོང་མ་ནི་ཤིང་ཁ་ག་ར་མེ་ཨིན་མས། ང་གཟུགས་མེ་གིས་འཚིག་འགྱོ་ནི་ཨིན་པས་ཟེརཝ་ད་ལུ་ཏེ་ཐང་རྙེད་ཀྱིས་སླབ་ཡི་ཟེར་མས། ཏེ་ག་དེ་སྦེ་ཐབས་ཤེས་བཏོན་རུང་ར་དེ་ལས་ཏེ་ཐབས་ཤེས་ག་ནི་མིན་འདུག། ཏེ་དེ་ཚུ་ག་ར་ཁྱོད་ར་གིས་ལེནམ་མས་ཏེ་ཟེར། དགོ་དགོ་པའི་གི་ཤིང་སྲུང་སྐྱོབ་འབད་ཟེར་སླབ་སོང་བ་གིས་མི་དགོ་མི་གི་ཤིང་གི་མགུ་ཏོ་ཁར་འཛུལ་རྒྱལ་ཁབ་ཀྱི་ལྟདམོ་བལྟ་སྡོད་པས་ཟེར། ཁྱོད་ར་སེམས་ཡེངས་མ་ལེནམ་ཨིན་མས། ད་ཁྱོད་ར་ལྟདམོ་བལྟ་ནི་ལུ་དེ་ལས་ཏེ་སྤྲོ་བ་ཡོད་པ་ཅིན་ད་ཤིང་གི་འདི་ཚུ་ག་ར་གཡའ་རི་རི་སྦེ་མེ་འཚིག་ཡར་སོ་ལོ། ཏེ་ད་ཅི་འབད་ཟེར་ ཤིང་གི་འདག་ལེ་དང་འདི་ཚུ་གིས་ཨ་ཙི་ཙི་ཧིང་སངས་ས་སྦེ་མི་མཐོང་སྨོ། ད་ཤིང་གི་འདག་ལེ་དང་ཡལ་ག་འདི་ཚུ་ག་ར་མེ་གིས་འཚིག་ཡར་སོ་ལོ། ད་ཁྱོད་ར་ནང་ན་མར་ལྟདམོ་གསལ་ཏོག་ཏོ་སྦེ་བལྟ་སྡོད་སྨ་རེ་ཟེར་བ་ཅིན་ད་ཁོང་ཆ་ཁྱབ་སྒ་གཡོག་འདི་ཚུ་འཁྱིད་སྦེ་ད་ང་བཅས་འགྱོ་གེ་འགྱོ་གེ་ཟེར་སླབ་སྦེ་ཏེ་ག་ར་དེ་ལས་འགྱོ་ནི་གི་གྲ་སྒྲིག་རྐྱབ་སྟེ་གི་སྦེ་དེ་ལས་འོང་པའི་སྒང་ལས་ཤན་པ་གཅེས་ཕྲུག་ཨ་རྒས་འདི་གིས་སླབ་ཨིན་ཟེར་མས། ཝའི་ཝའི་ཝའི་དེ་སྦེ་ཡར་མ་སོང་ཟེར། ད་ཤིང་འདི་ད་བསྡམ་ནི་ཅིག་སྦེ་ཏེ་ཐབས་ཤེས་ཅིག་ཏེ་སྟོན་དགོ་ནི་ཨིན་མས་ཟེར། ད་ང་མ་ཤི་གི་ང་སྲོག་དང་མ་བྲལ་གི་ཐབས་ཤེས་ཅིག་ཏེ་ཁྱོད་ཀྱིས་སྟོན་ར་སྟོན་དགོ་ཟེར། ཏེ་ང་ནཱ་ལུ་ཤིང་ཁར་འཛེགས་སྡོད་པ་ཅིན་ཏེ་ལྟོཝ་བཀྱེས་ཏེ་སྦེ་ཤི་ནི་མས་ཟེར་སླབ་ད་ལུ་དོ་རུང་ཐང་རྙེད་ཀྱིས་སླབ་ཨིན་ཟེར་སླབ་མས། མི་ང་བཅས་འབད་བ་ཅིན་བླུན་གོ་ཟེར་སླབ་ཟེར་མི་རྩ་གི་ཁྱོད་ག་དེ་སྦེ་མེན་མས། ལོང་སྡོད་ལོང་པ་ཅིན་སྡོད་ཟེར་སླབ་མས། སྡོད་པ་ཅིན་ལོང་ཟེར་སླབ་མས་ཟེར། ཁྱོད་ཤིང་བཏོག་གེ་ཟེར་བཏོག་ཐབས་མི་ཆོག་ཟེར་སླབ་མས་ཟེར། ད་མ་བཏོག་ཟེར་བ་ཅིན་བཏོག་ཟེར་སླབ་མས་ཟེར། ཏེ་ག་དེ་སྦེ་འབད་ནི་ཨིན་ཟེར། ད་ཐབས་ཤེས་ཅིག་ཏེ་སྟོན་ར་སྟོན་དགོ་པས་མས་ཟེར། ཏེ་ཁྱོད་མར་འབབ་དགོ་པ་ཅིན་ཏེ་ཤིང་འདི་བརྡབ་ར་བརྡབ་དགོ་པས་ཟེར། ཁྱོད་རའི་གི་སྲོག་ལུ་སྐྱོན་མ་ཕོགཔ་ཅིག་འབད་བ་ཅིན་སྲོག་འདི་ཤིང་འདི་བརྡབ་ར་བརྡབ་དགོ་པས། དེ་ལས་ཤིང་འདི་མ་བརྡབ་པ་ཅིན་འདི་ཏེ་ཤིང་ཁར་ག་ར་མེ་ཨིན་མས། ཁྱོད་རྩ་ལས་ར་མར་འབབ་མི་བདེ་མས་ཟེར། ད་ཨ་ནི་སྦེ་སླབ་པའི་ཤུལ་དེ་ལས་ཏེ་ཁོང་ར་མར་ཤིང་འདི་བརྡབ་ནི་སྦེ་ཐག་བཏོག་པའི་ཤུལ་ད་དེ་ལས་ཏེ་ཐང་རྙེད་ཀྱིས་ད་ཏེ་སྒ་གཡོག་མི་500་སྦེ་འདུག་པ་ཏེ་སྨོ། ཨ་ནི་འདི་ཚུ་ལུ་དེ་ལས་ཏེ་བསྟུན་གྲོས་རྐྱབ་ཨིན་ཟེར་སླབ་མས། ད་ཡ་དེ་སྦེ་འབད་བ་ཅིན་ད་ཤིང་འདི་ང་གིས་ཁྱོད་ར་ཆ་ཁྱབ་ཀྱིས་ཤིང་འདི་བརྡབ་ཤིག་ཟེར། ང་གིས་ཤིང་འདི་བཤིག་གེ་ཟེར། གནམ་མེད་ས་མེད་སྦོམ་ཡོད་དོ་མས་ལགས་ཤིང་འདི། ཤིང་འདི་ང་ཕར་མར་བཏབ་བཤིག་གེ། ཁྱོད་ར་ཆ་ཁྱབ་ཀྱིས་ཤིང་འདི་བརྡབ་སྨ་རེ་ཟེར། ད་དེ་ལས་ཏེ་ཤིང་འདི་བརྡབ་སྦེ་བཤིག་མ་ཚུགས་པ་ཅིན་ཏེ་ཤིང་དང་སྦྲགས་ཏེ་གི་སྦེ་བཏང་པ་ཅིན་ཏེ་ཁོ་ཏེ་འབོ་ཏོ་རུ་ཏེ་ཤིང་དང་སྡེབ་སྟེ་གི་སྦེ་ཤི་ནི་ཉེན་ཁ་ཡོད། དེ་འབད་ནི་འདི་གིས་སྒ་གཡོག་500་ཁྱོད་ར་ཆ་ཁྱབ་ཀྱིས་ཤིང་འདི་བརྡབ་ཤིག། ང་གིས་ཤིང་བཤིག་གེ། ཏེ་ཡང་ཅིན་མ་ཅིན་ཁྱོད་ར་ཆ་ཁྱབ་མི་500་རུབ་སྟེ་གི་སྦེ་ཤིང་འདི་བཤིག་ད་ཏེ་ང་གིས་ཤིང་འདི་བཏོག་གེ་ཟེར། ཨ་ནི་སྦེ་སླབ་ད་ལུ་ཏེ་སྒ་གཡོག་འདི་ཚུ་དེ་ལས་ཏེ་ཤིང་འདི་བསྡམ་འོང་ཟེར་སླབ་མས་ཟེར་མས། ཐང་རྙེད་ལུ་སླབ་ཨིན་ཟེར་མས། ཐང་རྙེད་ལགས་ཟེར། ཨའོ་བླ་ཤིང་འདི་ཐེའུ་རང་ཆགས་པའི་གི་རྟེན་ཨིན་ཤིང་ཨིན་ཟེར། ཏེ་ང་བཅས་ཆ་ཁྱབ་ཀྱིས་འདི་ཤིང་འདི་རྩ་དང་སྤུ་ལས་ར་བཅད་ར་མི་འོང་། ང་བཅས་ལུ་གནོད་པ་འོང་ཟེར། དེ་འབདཝ་ད་ང་བཅས་མི་གྱངས་ཁ་ང་བཅས་མང་མས། མི་500་འདུག། ང་བཅས་ཀྱིས་ཤིང་འདི་མར་འགྱེལ་མ་འགྱོ་བར་བཤིག་གེ། ཁྱོད་ར་ཤིང་འདི་བརྡབ་ཤིག་ཟེར། ད་ཨ་ནི་སྦེ་སླབ་ད་ལུ་ཐང་རྙེད་ཀྱིས་སླབ་ཨིན་ཟེར་སླབ་མས། ཝའེ་དེ་འདི་མི་འཚམ་འོང་སྨ་རེ་ཟེར། ཤིང་ཁྱོད་ར་མི་500་ཡོད་རུང་ར་ཤིང་བཤིག་ནི་འདི་ཤིང་མར་འགྱེལ་འགྱོཝ་ད་ལུ་ཡར་ཧོང་བཤིག་ནི་འདི་ལཱ་ཁག་ཡོད། ཤིང་བསྡམ་མི་འདི་འོ་འདི་ཨ་ཙི་ཙི་བཤིག་མི་འདི་ར་ལཱ་ཁག་ཡོད་ས། ཁྱེད་ཆ་ཁྱབ་ཀྱིས་དེ་སྦེ་མ་འབད། ཁྱོད་ར་བསྡམ་མི་འབད། ང་གིས་བཤིག་མི་འབད་གེ་ཟེར། ད་ཨ་ནི་སྦེ་སླབ་ད་ལུ་དེ་ལས་ཁོང་ཆ་ཁྱབ་ཀྱིས་ཉན་མ་བཏུབ་ཟེར་སླབ་མས། ཏེ་ང་བཅས་མི་མང་ར་མང་ནི་འདི་གིས་མི་500་འདུག་པས། ཤིང་འདི་ག་ཅི་བཤིག་མ་ཐོབ་ནི། ད་འདི་ང་བཅས་ཀྱིས་ཁག་ཐེག། ད་ར་ཆ་དེ་འོ་འདི་ཁྱོད་ར་ཤིང་འདི་ཁྱོད་ར་གིས་བརྡབ་ཤིག་ཟེར་སླབ་ད་ལུ་ད་དེ་ལས་ཐང་རྙེད་ཀྱིས་ཨིན་ན། ཏེ་དེ་སྦེ་འབད་བ་ཅིན་ཏེ་ང་གིས་ཤིང་འདི་ཏེ་ཅི་དྲག་གང་དྲག་གི་ཐབས་ཤེས་སྟོན་ཞིན་ན་སྦེ་དེ་ལས་ཤིང་འདི་ཏེ་ང་གིས་བརྡབ་གེ། ཏེ་ཁྱོད་ར་ཆ་ཁྱབ་ཀྱིས་འབད་རུང་དྲན་པ་བཏོན་ཞིན་ན་སྦེ་ཤིང་འདི་མར་མ་ཤོར་ཅིག་སྦེ་ཏེ་འབད་དགོཔ་འོང་སྨ་རེ་ཟེར། ད་ཨ་ནི་སྦེ་ལྟ་མ་ཤིང་འདི་ཤོར་བ་ཅིན་འབདན་ཤིང་གི་མགུ་ཏོ་ཁར་ཡོད་མི་གི་དེ་ལས་མི་གི་སྲོག་ལུ་ཏེ་ཉེན་ཁ་ཕོག་ནི་གི་ཉེན་ཁ་ཡོད་སྨ་རེ་ཟེར། སྲོག་ལུ་ཉེན་ཁ་མ་ཞུགས་རུང་རྐངམ་ལགཔ་བཅག་ནི་གི་ཉེན་ཁ་ཡོད་ཟེར། ད་ཨ་ནི་སླབ་ད་ག་ར་འདི་ཚུ་གིས་སླབ་ཨིན་ཟེར་མས། ག་དེ་སྦེ་ཨིན་རུང་ར་ཏེ་ང་བཅས་ཀྱིས་སྒྲིང་སྒྲི་སྦེ་ར་བཤིག་གེ། ཁྱོད་ར་བརྡབ་ཤིག་ཟེར། ད་ཨ་ནི་སླབ་ད་ལུ་དེ་ལས་ཐང་རྙེད་ཀྱིས་དེ་ལས་ཏེ་སྟ་རེ་འདི་གིས་ཐོ་ཡོད་ཤུལ་ཏེ་ཤིང་འདི་བརྡབ་ནི་སྦེ་ཤིང་འདི་ཁ་ལུ་སྟ་རེ་ཐེངས་མ་ཅིག་ཏག་ཟེར་ཕར་བླུགསཔ་ད་ལུ་ཤིང་འདི་ཁ་ལས་ཚུར་བལྟ་སྟེ་གི་མེ་ཟིམ་ཐོར་ཐོར་བཏང་ད་ཨ་ནི་སྦེ་འོངམ་ཨིན་མས་ཟེར་སླབ་མས། ཁོ་བླ་ཤིང་སྦེ་ཏེ་འདི་ཁ་ལུ་དེ་ལས་ཏེ་ཐེའུ་རང་འདི་ཚུ་ཆགས་ཏེ་ཡོད་ནི་འདི་གིས་དེ་ལས་ཏེ་ཤིང་འདི་ཚུ་ནང་ལས་མེ་ཟིམ་འདི་ཚུ་ར་ཚུར་བལྟ་ད་ཨ་ནི་སྦེ་གཏོར་འོངམ་ཨིན་མས་ཟེར་ཨིན་པས། ད་དེ་བ་ར་གིས་བཞག་ར་མ་བཏུབ་པར་སྟ་རེ་འདི་རྐྱབ་སྟེ་གི་སྦེ་ཤིང་འདི་དེ་ལས་ཏེ་ཐག་ཐག་ར་ཟེར་བརྡབ་ད་ལུ་ཡུདཔ་ཅིག་ཁར་འབད་བ་ཅིན་ཤིང་འདི་ནཱ་ཏེ་མར་འགྱེལ་མ་རན་ཅིག་ཁར་ལུ་ཁོང་གིས་རྩ་འགེངས་ཏེ་ར་བཤིག་ཤོར་ན་ར་ཤིང་འདི་ནང་ལས་མེ་སྦེ་ར་ཤུགས་སྦེ་ར་མེ་ཟིམ་མར་ཐོབ་ཐོབ་སྦེ་ད་ཨ་ནི་སྦེ་འབར་ཐོན་ཡི་ཟེར་ཨིན་མས་ལགས། ད་འབར་ཐོན་འོང་མི་སྒང་ལས་མེ་འབར་ནི་འདི་གིས་དེ་ལས་ཏེ་ཁོང་གིས་ཤིང་འདི་བཤིག་མ་ཐོབ་པར་དེ་ལས་ཏེ་ཤིང་འདི་འུར་སྒྲ་དང་བཅས་པའི་ཤ་རོང་ཟེར་བ་ཅིན་ཏེ་ཤིང་འདི་དེ་ནང་ལས་མར་ལུ་དེ་ལས་ཏེ་འགྱེལ་སོ་ཡི་ཟེར་ཨིན་པས་ལགས། ད་ཤིང་འདི་དེ་ནང་ལས་མར་ལུ་འགྱེལ་བ་ཅིན་དེ་ལས་ཁོང་གིས་ཏེ་ཤོར་སོ་ལོ། ཏེ་ཤིང་འདི་བཤིག་མ་ཚུགས་པར། ད་ཨ་ནི་ཤོརཝ་ད་ལུ་དེ་ལས་ཁོང་གིས་བླ་ཤིང་འབད་ནི་འདི་གིས་ ཏེ་རྟགས་འདི་ག་ཏེ་སྟོན་ཡི་ཟེར་བ་ཅིན་ཕར་ཧོར་གུར་དཀར་རྒྱལཔོ་གིས་གཙོས་པའི་གི་ད་ཨ་ནི་བླ་ཤི་འདི་དང་འབྲེལ་བ་ཡོད་མི་གི་ཏེ་འདི་ཚུ་ག་ར་ཡར་ཕོ་བྲང་གི་ནང་ན་ར་ཏེ་ཁོང་ར་གི་བཞུགས་སའི་གི་ཏེ་ཁྲི་བཟུམ་ཁ་ལུ་བཞུགས་བཞུགསཔ་ད་ར་ག་གིས་ཧོ་བཀོ་མི་མེད། ག་གིས་ག་ཅི་འབད་མི་མེད་པར་སྦེ་འབད་ཞིནམ་ཁྲི་ཁ་ལས་མགུ་མཇུག་ལུ་སྦོ་ཏོ་རུ་ཡོད་ཞིནམ་ཏེ་ས་ཁ་ལུ་ད་ཨ་ནི་སྦེ་སྦོ་ཏོ་རུ་ཡར་སོ་ཡི་ཟེར་མས། ད་ཨ་ནི་འཕྲལ་འཕྲལ་སྐབས་ང་བཅས་ར་ཆ་ཁྱབ་སྦེ་ག་གིས་ག་ནི་འབད་མི་མེད་པར་ད་ཨ་ནི་སྦེ་གཅིག་གིས་ཧོ་བཀོ་དོ་བཟུམ་ག་ཅི་འབད་དོ་བཟུམ་སྦེ་འབད་ནི་འདུག་པ་སྨོ་ལགས། ད་ཨ་ནི་འདི་ཚུ་ཏེ་འདི་ཚུ་གི་སྐྱོན་ཨིན་ཟེར་མས། ད་ཨ་ནི་བཟུམ་སྦེ་ག་དེ་སྦེ་ཨིན་རུང་ར་ད་ཨ་ནི་སྦེ་ཏེ་ཁྲི་གི་སྟེང་ལས་མགུ་མཇུག་ལོག་སྟེ་གི་སྦེ་ཏེ་ས་ཁར་སྦོ་ཏོ་རུ་ཡར་སོ་ཡི་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ད་ཨ་ནི་སྲོག་གི་ཁུ་བ་གསུམ་འདི་ད་ཨ་ནི་གི་སྐབས་ལུ་བཅད་བཏང་ད་ཡི་ཟེར་ཨིན་པས། ད་འདི་དང་དུས་མཉམ་དུ་དེ་ལས་ཤིང་གི་མགུ་ཏོ་ཁར་ཡོད་མི་གི་ཏེ་གཅེས་ཕྲུག་ཨ་རྒས་འདི་ཤིང་དང་འདྲན་འདྲ་སྦེ་དེ་ལས་སྦོ་ཏོ་རུ་འགྱོ་བའི་སྒང་ལས་གོང་གི་ཤན་པ་འདི་འགྱོ་བའི་སྒང་ལས་ས་ཁ་ལུ་སྦོ་ཏོ་རུ་ཡོད་སྒང་ལས་ཤིང་དང་འདྲན་འདྲ་སྦེ་མགུ་ཏོ་ར་བཏོག་བཏང་སྟེ་མགུ་ཏོ་བཀག་སྦེ་ཞིནམ་དེ་ལས་ཏེ་ཀླདཔ་ར་དེ་ལས་ཏེ་ཕྱི་ཁར་བཏོན་ཏེ་གི་སྦེ་ཏེ་ཨ་ནི་ནང་ར་དེ་ལས་ཏེ་ཤི་སོ་ཡི་ཟེར་ཨིན་པས་ལགས། ཏེ་འདི་ཁོ་གིས་ཉེན་ཁ་ཁོ་ལུ་འབག་མ་བཏུབ་པས་སྨོ་ཤིག་ལགས། ཉེན་ཁ་ཁོང་ལུ་བཀལ་བཏངམ་མས། ཨིན་རུང་རྣམ་ཤེས་འདི་ཏེ་དག་པའི་ཞིང་དུ་འདྲེན་བཏང་ཡི་ཟེར་མས་ཐང་རྙེད་འདི་གིས། ད་འདི་གི་སྐབས་སུ་ལུ་དེ་ལས་ཏེ་བླ་ཤི་འདི་གནམ་མེད་ས་མེད་སྙན་གྲགས། བླ་ཤི་འདི་ཏེ་ཐེའུ་རང་ཆགས་པའི་གི་རྟེན་ཏེ་ཁོང་གི་བླ་ཆགས་པའི་གི་རྟེན་འབད་ནི་འདི་གིས་དེ་གི་རྐྱེན་གྱིས་སྦེ་འབད་ཞིནམ་ད་ཧོར་གྱི་འབུམ་སེ་ཉི་མ་ར་བ་ཟེར་མི་འདི་ནང་ཨ་ཡུང་ཇག་པ་ལྕགས་བདུན་ཟེར་ད་ཨ་ནི་སྦེ་འདུག་པ། དེ་ནང་ལུ་ཏེ་ཧོར་གྱི་མི་མ་ཡིན་བཟུམ་སྦེ་གནམ་མེད་ས་མེད་དེ་ལས་ཏེ་མ་པ་ཨིན་ནི་མི་བཟུམ་སྦེ་ཨིནམ་ལུ་དེ་ལས་ཏེ་ཨ་ནི་མི་མ་ཡིན་གྱི་བུ་དེ་ལས་ཏེ་བྲང་བཟུམ་སྦེ་སྐྱེ་མི་གི་ཏེ་ཁོང་མི་བདུན་ཡོད་ཟེར་མས། ཏེ་དེ་ཚུ་ད་ཨ་ནི་ཁ་ལུ་དེ་ལས་ཏེ་ཤིང་འདི་ནང་ལུ་བླ་འདི་དང་འབྲེལ་བ་ཡོད། དེ་ལས་ཏེ་ཐེའུ་རང་གི་རྫུས་བུ་འབད་ནི་འདི་གིས་ད་ཨ་ནི་ཐེའུ་རང་ཆགས་པའི་གི་བླ་ཤི་འདི་བརྡབ་བཏང་བའི་སྒང་ལས་ཏེ་ཁོང་དང་ཏེ་དུས་མཉམ་དུ་ད་ཨ་ནི་ནང་ལུ་ཏེ་ཇག་པ་མི་བདུན་གྱི་གྲལ་ཁ་ལས་དར་འབུམ་དང་ཏེ་གུར་ནག་གཉིས་མ་གཏོགས་པའི་གི་གཞན་ག་ར་དེ་ནང་ལུ་སྡོད་སྡོདཔ་ད་ར་ཏེ་ག་ཅི་ཟེར་ཅིག་མེད་པར་ག་གིས་ག་ནི་མ་འབད་བར་དེ་ལས་ཏེ་དེ་ནང་ར་ཕྲང་ཕྲང་ས་ར་ཁ་ཐུག་མ་འབད་ར་ད་ཨ་ནི་སྦེ་དེ་ལས་ཏེ་ཤི་སོ་ཡི་ཟེར་ཨིན་པས། ད་ཨ་ནི་འདི་ཚུ་དེ་ལས་ཏེ་རང་གི་བླ་དང་འབྲེལ་བ་ཡོད་པའི་གི་གཞན་ལུ་གནོདཔ་བཀལཝ་ད་ལུ་ཏེ་རང་གི་སྲོག་ལུ་ཏེ་གནོདཔ་འབག་མི་འདི་ཨ་ནི་ཨིན་པས། ད་ཨ་ནི་སྦེ་ཁོང་ཏེ་ཇག་པ་ཨ་ཡིན་ཇག་པ་མི་བདུན་འདི་ད་ཨ་ནི་སྦེ་སྤྲུལ་པ་གི་ཐོག་ལུ་སྦེ་མ་བཏུལ་བ་ཅིན་ཏེ་ཁོང་གིས་དམག་རྐྱབ་འོང་པ་ཅིན་གླིང་གི་དམག་ལུ་གནམ་མེད་ས་མེད་ཉེན་ཁ་ཡོད་པས་ཟེར་ཨིན་པས་ལགས། ཏེ་དེ་འབད་ནི་འདི་གིས་ཏེ་ཧོར་གྱི་རྒྱལ་ཁབ་འདི་གནམ་མེད་ས་མེད་དམག་གི་སྟོབས་ཤུགས་ཡོད་མི་འདི་ཨ་ནི་མས། མི་དང་མི་མ་ཡིན་པ་གཉིས་ཆ་ར་ད་ཨ་ནི་སྦེ་ཁ་འདྲི་རྐྱབ་སོ་འདུག་ཡོད་དོ་མས། ད་ག་དེ་སྦེ་ཨིན་རུང་ར་ད་ཨ་ནི་གི་སྐབས་ལུ་བླ་ཤི་འདི་དེ་ལས་ཏེ་བརྡབ་བཏང་ད་བླ་ཤི་འདི་མེདཔ་བཏང་ད་ནི་འདི་གིས་ད་ཨ་ནི་ཁ་ལས་སྐྱོན་རྐྱབ་པའི་སྒང་ལས་ད་ནི་ད་ཨ་ཡིན་ཇག་པ་མི་བདུན་གྱི་ནང་ན་ལས་དེ་ལས་ཏེ་དར་འབུམ་དང་གུར་ནག་གཉིས་མ་གཏོགས་ཅིག་ལུ་གཞན་ག་ར་དེ་ནང་ལུ་ར་ཏེ་མི་གཞན་གྱི་མཐོང་སྣང་ལུ་ཏེ་གཞན་གྱིས་བསད་བསདཔ་མེན། སྟབས་ལས་སྟེས་དབང་ག་ཅི་གིས་མེན་པར་སྦེ་འབད་ཞིནམ་ཁོང་ར་དེ་སྦེ་ར་ཚེ་རྫོགས་ཤི་དོ་བཟུམ་སྦེ་ཏེ་ག་ཅི་འབད་མ་འབད་ར་ཨ་ནི་སྦེ་ཤི་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་ནང་སྡོད་པའི་སྒང་ལས་ཧོར་གྱི་མི་འདི་ཚུ་གནམ་མེད་ས་མེད་བེ་ཤ་ཟེརཝ་ཅིག་འཐབ། ཡ་ཡ་མི་ལེ་ཤ་ཤི་སོ། དེ་ལས་ཏེ་ཨ་ཡུན་ཇག་པ་མི་བདུན་ནང་ལས་གཉིས་མ་གཏོགས་ཅིག་ལྔ་ཨ་ནི་སྦེ་ཤི་སོ། ད་དེ་ལས་ཏེ་ཕི་ནང་ཡོད་མི་གི་བླ་ཤི་འདི་མེད་ཚེ་ཡར་སོ་ལོ། བླ་ཤི་འདི་མར་འགྱེལ་འགྱོཝ་ད་ལུ་དེ་དང་གཅིག་ཁར་ལུ་ཏེ་གཅེས་ཕྲུག་ཨ་རྒས་འདི་ད་ཨ་ནི་སྦེ་ཤི་སོ་ཡི་ཟེར་གྱི་ལོ་རྒྱུས་འདི་ཚུ་ཕར་གྱེན་ཕར་ཚུར་གསན་ཏེ་གི་སྦེ་དེ་ལས་མི་ག་ར་རྣམ་རྟོག་ལངས་ཏེ་གི་སྦེ་ཏེ་འབད་འབད་འབད་ཞིནམ་ཏེ་ལྷག་པར་དུ་གསོལ་མོ་རྐྱབ་པར་འགྱོ་མི་གི་ཁོང་ར་མི་500་འདི་རྣམ་རྟོག་ལངས། དེ་ལས་ཏེ་ཕི་ནང་ལུ་རྟགས་མཚན་ཤིང་འདི་འགྱེལཝ་ད་ལུ་ཤིང་ཁ་ལས་མེ་ཟིམ་ཐོན་ནི་ཡོདཔ་ལུ་མེ་གི་རླབས་འདི་ཚུ་ཐོན་ནི་ཡོད་པའི་སྒང་ལས་དེ་ལས་ཏེ་ཁོང་ར་འདྲོག་སྟེ་གི་སྦེ་ཏེ་ཚ་ངེས་དོན་ལོག་སྟེ་གི་སྦེ་མགར་རའི་གི་ལྕགས་ཁང་རིང་མོ་ནང་ལུ་ཏེ་སོང་ཡི་ཟེར། ཏེ་དེ་གི་སྐབས་ལུ་ཐང་རྙེད་འདི་གིས་སླབ་ཡི་ཟེར་མས། ཁྱེད་ཆ་ཁྱབ་ཚ་ཁ་འདི་མི་ཚུད་པས་པ། ཏེ་རོགས་ཀྱིས་སླབ་མི་འདི་མི་ཉན་མས། ད་ཅི་ལས་ང་སླབ་ཅི་མེན་ན་ཟེར། ཤིང་བརྡབ་མི་འདི་འཇམ་ཟེར། ཤིང་བརྡབ་མི་འདི་འོ་འདི་ཤིང་ཤེས་མི་འདི་ར་ལཱ་ཁག་ཡོད་སྨ་རེ་ཟེར། དེ་ག་ནི་ཁྱེད་ཀྱིས་ཉན་མ་བཏུབ། ལྟ་ཤིག་ད། ཏེ་ཁྱེད་ཆ་ཁྱབ་ཀྱིས་ཚ་ཁ་མི་ཚུད་པར་ཚུད་ཚུད་ར་འདྲཝ་སྦེ་ཁ་བཟེད་སྦེ་ཨ་ནི་ཁྱེད་ཀྱིས་ལེན་མི་འདི་ང་སླབ་མི་འདི་ཉན་ད་པ་ཅིན་ཏེ་དེ་སྦེ་འབད་དགོ་མི་ལྟ་ཤིག་ད། ད་ཧོར་གྱི་ཤན་པ་གཅེས་ཕྲུག་ཨ་རྒས་ཟེར་མི་འདི་ཏེ་ཡོད་ཆོག་མེད་ཆོག་ཨིན། ད་ཁོ་དུས་དེ་ལས་ཡུད་ཐེངས་གཅིག་གི་ནང་ན་ར་ཁ་ཡི་མིག་ཡི་གཅིག་གི་ནང་ན་ར་ཏེ་ཁོ་ཨ་ནི་སྦེ་ཏེ་ཡར་སོ་ཡི་ཟེར་གནམ་མེད་ས་མེད་བློ་འགྱོད་ཟེར་བཏབ་སྟེ་གི་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། མྱ་ངན་སྡུག་བསྔལ་མྱོང་ཟེར་བཏབ་སྟེ་གི་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ཁག་མིན་འདུག་ཟེར། ཁྱེད་ཧོར་གྱི་མི་འདི་ཚུ་ཆ་ར་གིས་མི་ཤེས་པས། རོགས་ཀྱིས་སླབ་མི་འདི་ཁྱེད་རྩ་དང་སྤུ་ལས་ར་དེ་ལས་ཉན་མི་བཏུབ་ཅིག་མི་ཅིག་ཨིན་མས་ཏེ། ད་ག་དེ་སྦེ་འབད་བ་ཏེ་ད་མེད་པར་འབག་ཤོག་ད་ཤི་བ་ལོག་ཤོག་ཟེར་མིན་འདུག་ཟེར། དེ་ལས་ཏེ་ གུར་དཀར་རྒྱལཔོ་དང་དེ་ལས་དེ་ནང་ཡོད་མི་ག་ར་འདི་ད་ཨ་ནི་སྦེ་ཏེ་ཤན་པ་སྙིང་དང་འདྲ་བ་འདི་ཧོར་གྱི་ཤན་པ་ཡོད་ན་མེད་ན་དོན་ཧིང་བཟུམ་འདི་ད་ཨ་ནེམ་ཅིག་ནང་ལུ་ཏེ་དུས་ཐེངས་གཅིག་གི་ནང་ལུ་ཨ་ནི་སྦེ་ཐལ་སོ་ཡི་ཟེར་ཏེ་ག་ར་ཏེ་སྡུག་བསྔལ་གྱི་ངང་ལུ་དེ་ལས་ད་ཨ་ནི་སྦེ་དེ་ལས་ཏེ་སྡོད་ཅི་ཟེར་སྦེ་ཨིན་མས་ལགས། ཏེ་ཨིན་རུང་ར་སྟབས་ལས་སྟེས་དབང་གིས་ལཱ་བཟུམ་སྦེ་འགྱོ་བའི་ངང་ལས་ཏེ་བྱ་ཐབས་ག་ནི་མེད་པར་ཏེ་དེ་ས་སུ་ཅིག་སྦེ་ལུས་ཡི་ཟེར་མས། ད་དེ་ལས་ཏེ་ཉིནམ་ཅིག་འབདཝ་ད་ལུ་ད་དེ་ལས་ད་རལ་གྲི་འདི་བརྡུང་ནི་ཨིན་ཟེར། ད་བླ་གྲི་འདི་བརྡུང་ནི་ཨིན་ཟེར་སྦེ་ཞིནམ་ད་དེ་ལས་ཏེ་དོ་རུང་དེ་ལས་ཏེ་ཐང་རྙེད་འདི་གིས་དཔོན་གུར་དཀར་རྒྱལཔོ་ལུ་དེ་ལས་ཏེ་ཞུ་ཡིག་ཅིག་ཏེ་ཞུ་བ་ཅིག་དེ་སྦེ་ཕུལ་ཡི་ཟེར་མས། ད་བླ་གྲི་འདི་བརྡུང་ནི་ཨིན་ཟེར། ད་འདི་ནང་ལུ་ཏེ་ཐོཝ་རྐྱབ་མི་མི་སྤྱིར་བཏང་གིས་མི་བཏུབ་པས་ཟེར། ད་ཨ་ནི་ནང་ལུ་ཏེ་ཐོཝ་རྐྱབ་མི་གི་ཤན་པ་བ་དུར་གྱི་གྲལ་ཁ་ལས་མི་གཉིས་ང་ཨིན་ཟེར་མནོ་སྡོད། བ་དུར་ཤན་པ་ང་ཨིན་ཟེར་མནོ་སྡོད་མི་གི་གཉིས་ཏེ་ཐོཝ་རྐྱབ་པར་བཏང་གནང་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་ཧོར་གུར་དཀར་རྒྱལཔོ་འདི་གིས་ཏེ་སླབ་ཨིན་ཟེར་མས། ཨའོ་ད་ལྟོ་ཚུན་ཚོད་ཀྱི་ནང་ན་ལུ་སྟབས་མ་བདེཝ་ད་ཨ་ནི་སྦེ་ལེ་ཤ་བྱུང་ཡི་ཟེར། ད་ཨ་ནི་གིས་དེ་ལས་ཏེ་ཤན་པ་ཨ་ནི་སྦེ་དེ་ལས་ཏེ་མནོ་བསམ་བཏང་ཤེས་མི་རྒྱབ་ཕར་མཐོང་མི་ཁྱི་མགོ་ཡོད་མི་ག་ཅི་ར་འབད་རུང་ཚགས་ཁར་ཚུད་མི་ཅིག་ཏེ་མ་བཏང་མི་གི་སྐྱོན་ཨིན་པས་ཟེར། ཏེ་དེ་ཚེ་སེན་མོ་རྐྱབ་ས་ལུ་ཏེ་ད་ཨ་ནི་སྦེ་འདི་བཏང་བཞག་སྦེ་ཁོ་ཡང་ཨ་ནི་སྦེ་ཤི་སོ་ཡི་ཟེར། ད་གནམ་མེད་ས་མེད་མི་སྤྱང་དྲགས་རྩལ་ལ་ཡོད་མི་ཏེ་གནམ་མེད་ས་མེད་སྟོབས་ཤུགས་ནུས་པ་ཡོད་མི་ཅིག་ཏེ་བཏང་ར་བཏང་དགོ་པས་ཟེར། ད་འདི་ཏེ་ཐང་རྩེ་འདི་ར་ཕོགཔ་ཨིན་པས། ད་ཨ་ནི་འདི་དེ་ལས་ཏེ་ཐང་རྩེ་འདི་དེ་ཚེ་ཁོ་བཏང་ནི་འབད་ཡི་པ། ཁོ་མ་བཏང་མི་གི་རྐྱེན་གྱིས་སྦེ་འབད་ཞིནམ་ད་བླ་ཤི་དང་ཁོ་ར་དང་གཅེས་ཕྲུག་ཨ་རྒས་དང་གཉིས་ཀ་ར་མེདཔ་སྦེ་ད་ཨ་ནི་སྦེ་ཐལ་སོ་ཡི་ཟེར། ད་ཡང་ད་རེས་ཐང་རྩེ་ར་བཏང་ནི་ཡང་ཤན་པ་རྨེ་རུ་རྩེ་ཁྱེད་སྤུན་གཉིས་ལས་གཅིག་ཡང་ཅིན་མ་ཅིན་དེ་ལས་མཆོང་ལ་སྨུག་པོ་དང་བ་དུར་མཆོང་ལ་སྨུག་པོ་དང་ལྕགས་ས་ཁེར་སྐྱེས་ཟེར་ཁྱེད་ཨ་ནི་གི་གྲལ་ཁ་ལས་ད་རེས་ག་འབད་རུང་ཅིག་ཨིན་ཅི་མིན་ཅི་ཏེ་སོང་ར་སོང་ཟེར། ད་ཨ་ནི་སྦེ་བཀའ་གནངམ་ད་ལུ་དེ་ལས་ཏེ་སྟོབས་ཆེན་གླང་པོ་ཁྲ་པ་འདི་གིས་སླབ་ཨིན་ཟེར་མས། ཧ་ཧ་ཟེར་ཁོ་དགོད་བྲ་སྟེ་དཔའ་བོ་ཟེར། མགརཝ་གི་མགར་ས་ནང་ལུ་ལྕགས་ཀྱི་གུ་ལས་མར་ཐོཝ་རྐྱབ་པ་ལུ་མི་དེ་ཚེ་ཚེ་གདམ་ཁ་རྐྱབ་སྟེ་གི་སྦེ་འགྱོ་དགོ་མི་ཅིག་འདི་དེ་སྦེ་འོང་ང་སྨོ་ཟེར། ཏེ་ཨིན་རུང་ར་རྒྱལ་པོའི་བཀའ་ཨིན་པས། ཤན་པ་རྨེ་རུ་རྩེ་ཕོ་རྒནམ་ཁྱོད་དང་ང་བཅས་གཉིས་ཏེ་ཡར་སོང་གེ་ཏེ་ཟེར། ད་ཨ་ནི་སྦེ་སླབ་ད་ལུ་ཤན་པ་རྨེ་རུ་རྩེ་གིས་ཁ་ཟེར་མ་བཏུབ་ཟེར་ཨིན་པས་ལགས། ཨའོ་ང་འདི་མི་འགྱོ་སྨ་རེ་ཟེར། གཞན་དེ་བཞིན་རྒྱལ་པོའི་གི་བཀའ་ཨིན་པས། ཏེ་ཐོཝ་བླུག་ནི་འདི་ལུ་ཏེ་འཇམ་ཏོང་ཏོ་ཨིན་པས། དེ་འབདཝ་ད་ལུ་ད་ཨ་ནི་ལྕགས་འདི་བླ་ལྕགས་འདི་ཧོར་གྱི་རྒྱལ་རབས་49ཚུན་ཚོད་ཀྱི་ནང་ན་བླ་ལྕགས་ཏེ་ཐེའུ་རང་ཆགས་པའི་གི་རྟེན་ཨིན་ཟེར། ཏེ་དེའི་གུ་ལས་མར་ཐོཝ་བླུག་མི་དང་བསྡུ་བ་ཅིན་ཏེ་ཐེའུ་རང་གི་ཕྲག་དོག་གིས་སྦེ་འབད་ཞིནམ་ཏེ་ལྷ་གི་གཟེར་ཕོག་ཏུ་རང་ལུ་རྐྱབ་སྟེ་གི་སྦེ་དེ་ལས་ཏེ་རང་ལུ་གནོད་པ་འོང་ཟེར། ཡང་ངོ་མ་སྦེ་ར་གནོད་པ་བཀལ་འོང་། ཡང་དེ་གི་སྟབས་མ་བདེཝ་ཅིག་ཏེ་བྱུང་ར་བྱུང་། དེ་དང་འབྲེལ་བ་འབད་བ་ཅིན་ང་འདི་མི་འགྱོ་ཟེར་ཨ་ནི་སླབ་ད་ལུ་ཏེ་དོ་རུང་སྟོབས་ཆེན་གླང་པོ་ཁྲ་པ་འདི་གིས་སླབ་ཨིན་ཟེར་མས། ཨའོ་ཤན་པ་རྨེ་རུ་རྩེ་ཕོ་རྒནམ་ཁྱོད་ཟེར། ཁྱོད་ག་ཅི་གི་ལས་ནཱ་ཐོབ་སྡོད་དགོ་མི་ཅིག་ཨིན་མས་ཟེར། རོགས་བླ་ལྕགས་འདི་རྒྱལ་པོའི་གི་ནང་རྟེན་ཨིན་པས། རྒྱལ་པོའི་གི་བླ་ལྕགས་ཟེར་རྟེན་ཨིན་པས། དེ་རུང་རྒྱལ་རྒྱུད་ངོ་མ་ཅིག་གིས་སྦེ་དེ་ལས་རོགས་ཁོ་རའི་གི་བླ་གྲི་བརྡུང་ནི་གི་དོན་དག་ལུ་སྦེ་བཀའ་གནངམ་ཨིན་པས། རོགས་ཁོ་རའི་གི་རྒྱུ་ནོར་ཨིན་པས། ཁོ་ར་གིས་བཀའ་གནང་མི་འདི་ལུ་སྐྱོན་ག་ནི་མི་འོང་ཟེར། ཏེ་དེ་ཚུན་ཚོད་ཁྱོད་ཏེ་ཚ་གྱང་ལང་དགོཔ་ཅིག་མིན་འདུག་མེན་ན་ཟེར། ཧེ་མ་དེ་སྦེ་འབད་དགོཔ་བཟུམ་ཅིག་འབད་བ་ཅིན་ཏེ་ཧེ་མ་གླིང་ལུ་ཏེ་ཕུར་འདི་ཚུ་གཏོར་བའི་སྐབས་ལས་ཏེ་སྐྱོན་ག་ནི་མ་བྱུངམ་ཡ་ཟེར། ཏེ་ད་རེས་དེ་སྦེ་འབད་དགོཔ་ཅིག་མིན་འདུག་མེན་ན་ཟེར། ག་དེ་སྦེ་ཨིན་རུང་ར་ཕོ་རྒནམ་ཤན་པ་རྒྱལ་པོ་ཁྱོད་གླིང་དང་དམག་རྐྱབ་རུང་དགྲ་འཐབ་རུང་དམག་རྒྱབ་སྦེ་འབད་ནི་མེད། ག་ཅི་ར་འབད་རུང་ཁྱོད་འདྲོག་པའི་གི་ལོ་རྒྱུས་ཚ་ཁ་མ་ཚུད་པའི་གི་ལོ་རྒྱུས་དེ་ར་སླབ་སྡོད་མས། ག་ཅི་ཟེར་མི་འདི་ཨིན་ན་སྨོ་ཟེར། དེ་གི་ནང་དེ་ཉིད་ལས་ཏེ་མགར་བའི་གི་ཚང་ནང་ལུ་ཏེ་ལྕགས་ཀྱི་གུ་ལས་མར་ཐོཝ་བླུག་མི་ཧུམ་ཟེར། ཏེ་ལྕགས་ཀྱི་མགུ་ཏོ་ཁ་ལུ་ཐོཝ་བླུག་མི་ཧུམ་ཟེར། ཨ་ནི་སྦེ་སླབ་ད་ཏེ་ང་དགོད་བྲ་སྡོད་མི་ཚུགས་པས་ཟེར། ཁྱོད་རྣམ་རྟོག་མེད་པའི་གི་རྣམ་རྟོག་ཨ་ནི་བཟུམ་ཆེ་དྲགས་ཅིག་འདི་ཕོ་རྒནམ་ཁྱོད་ཨིན་མས་སྨ་རེ་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ང་བཅས་ཀྱི་ཨ་པ་གིས་སྡིག་པ་ཕ་སྡིག་པ་ར་ཛ་གི་ཞབས་འདྲེན་མ་འབད་གེ་ཟེར། ཕ་སྡིག་པ་ར་ཛ་གི་བུ་ཁྱོད་ཀྱིས་སྦེ་ང་བཅས་ཀྱི་ཨ་པ་གི་ཞབས་འདྲེན་འབད་ནི་ཉེན་ཁ་ཨིན་མས། ད་དེ་འོ་འདི་ད་ང་བཅས་ར་གཉིས་ ཐོཝ་བླུག་པར་འགྱོ་གེ་ཟེར། ད་ཨ་ནི་སྦེ་ཏེ་སྟོབས་ཆེན་གླང་པོ་ཁྲ་འབར་གྱིས་སླབ་ད་ལུ་ཉན་མ་བཏུབ་པར་དེ་ལས་ཏེ་དེ་ཚེ་ཐོཝ་འདི་རྐྱབ་པར་ཐོཝ་འདི་བླུག་པར་དེ་ལས་ཏེ་ཁོང་གཉིས་སོང་ཡི་ཟེར་ཨིན་པས་ལགས། ད་ཨ་ནི་སྦེ་སོངམ་ད་ལུ་ད་དེ་ལས་དེ་ཚེ་ཨ་ནེ་ཐུགས་རྗེ་ཅནམ་གྱིས་དོ་རུང་ལུང་བསྟན་ཏེ་དེ་སྦེ་བཏང་ཡི་ཟེར་མས། ལུང་བསྟན་ཅིག་ཡ་བུ་ཐང་ཉེ་ཟེར། ད་འབདན་ཁྱོད་ཀྱི་དུས་ལ་བབ་དོ་ཟེར། ད་རེས་ཁྱོད་ཀྱི་འཐུས་ཤོར་ནི་མི་འོང་སྨ་རེ་ཟེར། ད་མར་ལས་རྒྱལཔོ་གིས་གནང་མི་གི་གླ་ཆ་གཉིས་འདུག། ཨ་ནི་གི་གྲལ་ཁ་ལས་དེ་ལས་ཏེ་ལྕགས་ནག་དམ་པའི་དགུ་སྒྲིལ་ཟེར་མི་འདི་གིས་ཏེ་གྱི་ཅུང་སྦེ་བརྡུང་འོང་ཟེར། ད་འདི་གིས་དེ་ལས་ཏེ་ཨ་ནི་གཅིག་སོ་སོར་ཟེར་མི་འདི་ཨ་ནི་འདི་བདག་འཛིན་འབད་བཞག་ཟེར། དུས་ནམ་ཅིག་གི་ཚེ་མ་འགོ་དགུ་པའི་གི་ཐ་མ་ལུ་དེ་ལས་དགུ་པའི་དུས་ཅིག་ཤར་ནི་ཡོད། ད་ཨ་ནི་འབདཝ་ད་ལུ་གཅིག་གིས་གྱི་ཅུང་བརྡུང་གཅིག་གིས་བརྡུང་མ་ད་པར་ཨ་ནི་བྱང་མ་ད་པར་སྦེ་ལེགས་ཤོམ་སྦེ་བདག་འཛིན་འབད་བཞག། ནངས་པ་གནངས་ཚེ་དགུ་པའི་དུས་ཅིག་ཤར་དགུ་པའི་དུས་ཅིག་ཤར་འོང་ཟེར། ད་ཨ་ནི་ཨ་ནེ་ཐུགས་རྗེ་ཅནམ་གྱིས་དེ་ལས་ལུང་བསྟན་འདི་ད་ཨ་ནི་སྦེ་གནང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཐང་ཉེ་འདི་གིས་ད་དེ་ལས་ཏེ་ལྕགས་ནག་དམ་པའི་དགུ་སྒྲིལ་ཟེར་མི་འདི་དང་དེ་ལས་གླ་ཆ་འདི་མས། དེ་ལུ་དེ་ལས་ཏེ་གསེར་ཟངས་ཨ་ནི་འདི་ཚུ་སླ་བསྲེ་རྐྱབ་སྦེ་ཞིནམ་དེ་ལས་ཏེ་བླ་གྲི་འདི་བརྡུང་ཡི་ཟེར་མས། མ་འདྲཝ་ཅིག་སྦེ། ད་ཨ་ནི་སྦེ་བརྡུངམ་ད་ལུ་ཏེ་དེ་ཚེ་ཐོཝ་བླུག་པ་ལུ་དེ་ལས་ཏེ་ཤེད་ཆེན་མི་གཉིས་འདི་དེ་ལས་ཏེ་འོང་སྦེ་དེ་ལས་ཏེ་ཐོཝ་བླུག་བཅུག་པས་ཟེར་མས། ཁོང་ར་གིས་ཁོང་གིས་མ་ལས་ཤེས་པས། ད་ཨ་ནི་འབདཝ་ད་ལུ་ཏེ་ཁོང་གཉིས་ཆ་འདི་གིས་སྦེ་ལྕགས་ལུ་ཐོཝ་བླུག་ནི་འབདཝ་ད་ལུ་ཐང་ཉེ་འདི་གིས་སླབ་ཡི་ཟེར་མས། ཝའི་ཁྱེད་གཉིས་ཆ་ཐོཝ་འདི་ཨ་རྟག་གི་ཐོཝ་བཟུམ་སྦེ་འགྱོ་མི་བཏུབ་མས་ཟེར། ཨ་ནི་ཐོཝ་འདི་ཁ་ལུ་ལྕེ་གིས་བདའ་སྟེ་གིས་སྦེ་ཐོཝ་མར་ཐེངས་མ་རེ་མ་བླུག་པའི་ཧེ་མ་དེ་ལས་ཏེ་ལྕེ་གིས་ཚར་རེ་བདའ་ཅི་བདའ་ཅི་གིས་སྦེ་དེ་ལས་ཏེ་ཨ་ནི་བརྡུང་དགོ་ཟེར། ཨ་ནི་གཞན་དང་མ་འདྲ་བའི་གི་གླ་ཆ་ཅིག་མས་ཟེར། ལྕགས་འདི་ཁྲོབ་སེ་ཟེར་ཏེ་མ་འདྲཝ་ཅིག་ཡོད་དོ་མས། ཨ་ནི་སྦེ་ལྟོ་འགྱོ་མི་ཅིག་ཡོད་དོ་མས། ཨ་ནི་གི་རིགས་ཨིན་མས་སྨ་རེ་ཟེར། ད་ལྕགས་འདི་ཡར་ཡར་ཏེ་འགྱོ་ནི་གི་དེ་ལས་ལྕགས་ཀྱི་བ་ཟིམ་འདི་ཚུ་ཡར་འགྱོ་ནི་གི་ཏེ་ཉེན་ཁ་འདུག་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ཁོང་གཉིས་ཨིནམ་འདྲས་མནོ་ཧེ་མ་བརྟག་ཞིབ་ག་ནི་ཡང་མ་བྱས་པར་དེ་ལས་ཏེ་ཐོཝ་འདི་མར་ཚར་རེ་རྐྱབ་ཅི་ར་ལྕེ་གིས་ཚར་རེ་བདའ་ཅི་ར་ཏེ་ཨ་ནི་སྦེ་བརྡུང་ཡི་ཟེར་སླབ་མས། ཏེ་ཐོཝ་འདི་བླུག་སྡོད་པའི་གི་སྐབས་སུ་ལུ་ར་དེ་ལས་དོ་རུང་སྟོབས་ཆེན་གླང་པོ་ཁྲ་འབར་འདི་མནོ་བསམ་ཅིག་བཏང་ཅི་ཟེར་མས། ད་ཤན་པ་ཁོང་གཉིས་ཀྱིས་མནོ་བསམ་ལུ་ཝའི་ག་དེ་སྦེ་ཨིན་ན་སྨོ། ལྕགས་ཀྱི་ཐོཝ་ལྕེ་གིས་བདའ་བདའ་སྟེ་གིས་སྦེ་དེ་ལས་ཏེ་ཐོཝ་རྐྱབ་པས་ཟེར་མི་འདི་འགྱོ་རུང་ཟེར། ཐོཝ་མར་བླུགཔ་ད་ལུ་ལྕེ་གིས་བདའ་ཞིནམ་སྦེ་མར་ལས་ལྕགས་ཀྱི་དེ་ལས་ཏེ་གཟེར་འདི་ཚུ་ཡར་མི་ལོང་ཟེར་མི་འདི་ཁོ་གིས་ང་བཅས་གཉིས་ལུ་མགུ་སྐོར་ཅིག་བཏང་ང་བཅས་གཉིས་ལུ་ཚོད་ཅིག་བཏང་ནི་གི་རྩིས་རྐྱབ་མས་ཟེར། ཁོ་གི་ཤོབ་ར་ཨིན་མས་ཤིག། ཁོ་མ་པ་ལས་ཨ་རྟག་ར་ཨ་ནེམ་ཅིག་ར་འབད་སྡོདཔ་ཨིན་མས་ཟེར། ཏེ་མནོ་བསམ་བཏང་སྦེ་འབད་ཞིནམ་ཏེ་ཁོང་གཉིས་ཆ་འདི་གིས་སྦེ་སླབ་ཡི་ཟེར་སླབ་མས། ཝའི་ཁྱོད་ཧེ་མ་དང་མ་འདྲ་བའི་གི་དགའཝ་ཅིག་ར་ཨིན་མས་ས། ཁྱོད་དགའཝ་གཞན་གྱིས་མ་འབད་བའི་གི་ལཱ་ཅིག་ར་ཁྱོད་འབད་ནི་གི་མནོ་བསམ་བཏངམ་ཨིན་པས་ཟེར། མནོ་བསམ་ཡང་ཨ་ནི་སྦེ་བཏང་། ཁ་ལས་ཡང་ཨ་ནི་སྦེ་དེ་ལས་ཏེ་སླབ་འབད་ཞིནམ་དེ་ལས་ཏེ་ཐོཝ་འདི་ལྕེ་གིས་བདའ་མ་བཏུབ་ཟེར་མས། ཁོང་གཉིས་ཆ་ཐོཝ་ལྕེ་གིས་བདའ་མ་བཏུབ་པར་བཞག་འབད་ཞིནམ་དེ་ལས་ཐོཝ་འདི་ཐག་ཐག་ར་ཟེར་ཏེ་ཨ་ནི་སྦེ་བླུག་སྡོདཔ་ད་ལུ་དེ་ལས་ཐང་ཉེ་གིས་སླབ་ཡི་ཟེར་སླབ་མས་ལགས། ལྕགས་ཧོན་མི་གི་བླ་གྲི་གི་ཁྱད་ཆོས་ཨིན་པས་ཟེར། རྟགས་མཚན་འདི་དེ་ལས་ཏེ་གྲོང་གི་རྐངམ་ལྕགས་སུ་སྦེ་བཏབ་གིས་ཨ་ནི་སྦེ་དེ་ལས་ཏེ་བཟོ་དགོ་ཟེར། ཏེ་ཨིན་རུང་ར་ཏེ་ཁོ་གིས་དེ་ལས་ཏེ་ང་བཅས་ར་ཨ་ནི་དགའཝ་གིས་འབུབ་རྐྱབ་ཅིག་རྐྱབ་སྟེ་གིས་སྦེ་ཁོ་གིས་ཞབས་ཁྲ་འཐེན་དོ་བཟུམ་སྦེ་ཁ་བཤད་བཏངམ་མས་ཏེ། དེ་འབདཝ་ད་ལུ་རྒྱལ་པོའི་གི་གླ་ཆ་བསྡུ་ནི་འདི་གྲོང་ཁྱིམ་མཚེས་འདི་ཚུ་བསད་ནི་གི་དོན་དག་ལུ་བསདཔ་ད་ལུ་གལ་མི་ཆེ་ཟེར་བསྡུ་ནི་མེན་ཟེར། ཏེ་འདི་ནམ་ཅིག་གི་ཚེ་དགྲ་བྱང་ཕྱད་ཀྱི་ཕོཝ་ནང་ལས་དེ་ལས་རྒྱུ་མ་འདི་ཚུ་བཏོནམ་ད་ལུ་ཁག་ཆེ་དྲགས་ཨིན་ཟེར། དེ་ལས་ཏེ་རྒྱལ་པོའི་གི་བླ་གྲི་འདི་གི་རྩེ་འདི་ཚུ་དེ་ལས་ཏེ་རུ་ཏོ་ཡང་དོང་སྤུས་སུ་མི་གི་ད་ཨ་ནི་སྦེ་བཟོ་དགོཔ་ཨིན་ཟེར་ཏེ་ཁོ་གིས་བཤད་པ་རྐྱབ་ཨིན་མས། དེ་ལས་ཏེ་དེ་འབདཝ་ད་ལུ་རྐངམ་གི་ཁྲག་དང་རྐངམ་ནང་ཡོད་པའི་གི་རུ་ཏོ་ནང་ཡོད་པའི་གི་དེམ་འདི་ཚུ་རྐང་འདི་ཚུ་ཞིམ་ཟེར་མནོ་བསམ་བཏང་སྟེ་མེན་ཟེར། ནམ་ཅིག་གི་ཚེ་དེ་ལས་ཏེ་ཁྱིམ་གནམ་མེད་ས་མེད་བཙན་དྲགས་ཡོད་མི་འདི་ཚུ་དོང་སྤེལ་བའི་སྐབས་ལུ་དེ་ལས་ཏེ་དགོཔ་ཨིན་ཟེར་མནོ་བསམ་བཏང་སྟེ་གིས་སྦེ་ཏེ་བསྡུཝ་ཨིན་ཟེར། དེ་བཟུམ་སྦེ་རྒྱལ་པོའི་གི་བླ་གྲི་ཟེར་མི་འདི་ཏེ་ཁ་ལུ་སོ་ཁ་ལུ་ཏེ་སྦྱང་ན་ཆ་རོགས་ཡར་ལོང་མེདཔ་ཅིག་སྦེ་ཏེ་དགོ་ཟེར་མས། དེ་འབདཝ་ད་ལུ་རྒྱལ་པོའི་གི་བླ་གྲི་འདི་སྦྱང་ན་བསད་ནི་གི་དོན་དག་ལུ་གལ་མི་ཆེ་ཟེར། ནམ་ཅིག་གི་ཚེ་ཡུ་ཆུ་དཀར་རྒྱུད་ཟེར་མི་འདི་ཨ་ནི་བསྡུ་མི་སྐབས་སུ་ལུ་ད་ཨ་ནི་གི་སྐབས་ལུ་དེ་ལས་ཏེ་ཉེ་བར་མཁོ་བ་ད་ཏེ་བསྡུཝ་ཨིན། ད་དེ་བཟུམ་སྦེ་ཏེ་ཁོ་གིས་ནཱ་ལས་མར་ལུ་དེ་ལས་ཏེ་ཁ་ལས་ཏེ་ཁོ་ར་སྣང་དག་མེད་པའི་གི་ཁུངས་སྦེ་ཁོང་གཉིས་ཐོ་ཐག་ཐག་ར་ཟེར་ལོ་རྒྱུས་ཁོ་ར་མར་ལས་ཤི། དེ་ལས་ཏེ་ཞབས་ཁྲ་འཐེན་སྦེ་ལཱ་འབད་དོ་བཟུམ་སྦེ་ད་ཨ་ནཱ་བ་ཁོ་གིས་ཏེ་ཁ་བཤད་བཏང་སྦེ་ལེ་ཤ་ར་ཏེ་ད་ཨ་ནི་སྦེ་དེ་ལས་ཏེ་ཨ་ནི་བརྡུང་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་ཨ་ནི་སྦེ་བརྡུང་སྡོད་སྡོདཔ་ད་ར་བུ་ཆུང་འདི་ཏེ་བརྡུང་ཚར་ཚར་ཅིག་ཁ་ལས་ཕར་ལྷོད་སོ་ཡི་ཟེར་ཨིན་པས་ལགས། ཏེ་ཁོང་གཉིས་ཤན་པ་གཉིས་དྲག་དྲག་གཉིས་བཏང་ནི་འདི་གིས་ཞི་བ་ཅིག་ངར་པོ་ཡོད་པའི་ནི་འདི་གིས་ག་དེ་སྦེ་ཐང་ནི་གི་གླུ་ཟེར་སླབ་རུང་ར་གླུ་འདི་གིས་སྦེ་ཁོང་གཉིས་ལུ་འུ་སྡུག་ནི་དང་ཐང་ཆད་ནི་ཟེར་མི་འདི་རྩ་དང་སྤུ་ལས་ར་མིན་འདུག་ཟེར་ཨིན་པས་ལགས། ད་ཨ་ནི་སྦེ་གཅིག་གིས་གཅིག་ལུ་འགྲན་བསྡུར་འབད་དོ་བཟུམ་སྦེ་དེ་ལས་བུ་ཆུང་འདི་བརྡུང་སྟེ་གི་སྦེ་ཏེ་བརྡུང་ཚར་ཚར་ཅིག་ཁར་ལྷོད་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་དོ་རུང་ཁོ་གིས་སླབ་ཡི་ཟེར་ཨིན་མས། ད་ཁོ་གི་ཞབས་ཁྲ་འདི་ནང་ལུ་ཁོ་གི་ཞབས་ཁྲ་བཟུམ་སྦེ་ཐོན་ཐོནམ་མས། ཝའི་ལྕགས་ནག་ཁྲོ་བོ་ཨ་ནི་འདི་ཚུ་བརྡུང་མི་གི་སྐབས་ལུ་ཐོ་སྐམ་སྦེ་བརྡུང་པ་ཅིན་མི་བཏུབ་ཟེར། ད་ཁྱོད་ཀྱིས་ཁྱོད་ཤན་པ་གཉིས་ཆ་འདི་ང་ལུ་མི་ཉན་མས་ཟེར། ད་མ་ལྕགས་ཀྱི་ར་རུ་གནམ་ལུ་ཡར་ཏེ་གི་སྦེ་ཏེ་ལྕགས་ཀྱི་གཟེར་མ་འདི་ཚུ་གཟུགས་ཁར་ཕོག་པ་ཅིན་འབདན་ཟེར་ཨ་ནི་བཟུམ་མའི་གི་ང་མི་ཤེས་སྨ་རེ་ཟེར། དེ་ལྕགས་འདི་ལུ་སྐྱོན་མི་དགོ་ཟེར། ཨ་ནི་བཟུམ་གྱི་ལོ་རྒྱུས་འདི་ཚུ་སླབ་སྦེ་དེ་ནི་ཏེ་ཁོ་ར་མར་ལས་ཤི་ཡར་ལས་འགྱོ་ཡི་ར་དེ་ལས་ད་ཨ་ནི་སྦེ་དེ་ལས་ཏེ་སྡོད་སྡོདཔ་མས། ཏེ་ཡུདཔ་ཅིག་ཁར་དེ་ལས་ཏེ་ཡ་ད་འབདན་ཁྱོད་ར་གཉིས་ངལ་འཚོ་ཤིག་ཟེར་ཏེ་ཚར་གཅིག་བཞག་པའི་ཤུལ་ད་དེ་ལས་ཏེ་ཐོ་ཆུང་ཀུ་ད་ཨ་ནི་བཏོན་མི་ཤུལ་དེ་ལས་ཏེ་བཟོ་བཟོ་བའི་ཚུལ་གྱིས་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་དོ་རུང་ཡ་ཐོ་བླུགས་ཤིག་ཟེར་སླབ་ད་ལུ་བླུགསཔ་ད་ལུ་དེ་ལས་ཏེ་མར་ལས་ཁོ་གི་ལྕགས་ཡར་ལས་འདི་ལྕགས་གནམ་མེད་ས་མེད་ལྕགས་སྦོམ་སྦེ་ཡོད་དོ་མས། ཨ་ནི་འདི་ཚུ་རྒྱང་རྒྱང་ད་ཡར་ལས་འཇུ་བཏངམ་ད་ལུ་གཏོར་ཆེན་གླང་པོ་ཁྲ་བ་འདི་གིས་ཐོ་རྟིངམ་ག་ཏེ་ཡོད་ས་ཐོ་ཟེར་ན་སླབ་འདུག་པ་སྨོ་ལགས། འཇིག་རྟེན་གྱི་ཨ་ནི་དཔྱེ་གཏམ་ལུ་ཡང་ཨ་ནི་བཟུམ་སྦེ་ཁོ་གིས་མར་ལས་ག་དེ་སྦེ་ཐང་ནི་འདི་གིས་ཕར་འཐུ་ཚུར་འཐུ་ཟུར་གྱིས་ཟེར་རུང་ཟེར་ལེབ་གྱིས་ཟེར་རུང་ཟེར་ག་དེ་སྦེ་འབད་རུང་ར་ཏེ་སྟོབས་ཆེན་གླང་པོ་ཁྲ་བ་འདི་སྟོབས་ཤུགས་ཡོད་ནུས་པ་ཡོད་ནི་འདི་གིས་ཐོ་འདི་ཀྲིག་ཀྲི་ཀྲིག་ཀྲི་སྦེ་ར་བླུགསཔ་མས་ཟེར་ཨིན་མས་ལགས། ཁོ་གིས་འུ་སྡུག་ནི་ཟེར་བ་མེད་ཐང་ཆད་ནི་ཟེར་བ་མེད་པར་ཀྲིག་ཀྲི་ཀྲིག་ཀྲི་སྦེ་ཐོ་རྐྱབ་ཅི་རྐྱབ་ཅི་གི་སྦེ་ཏེ་ཁོ་མནོ་བསམ་བཏང་ཡི་ཟེར་མས། ཤེས་ཐང་ནི་འདི་གིས་ང་བཅས་ལུ་ཚོད་ཅིག་ལྟ་ར་ལྟ་ཡི་ཟེར། ག་ཏེ་འོང་ནི་ས་ད་གྱི་ཅུང་འདི་བརྡུང་ཚརཝ་མས། ལྕགས་ཡང་ཡར་ཏེ་གི་སྦེ་མི་གི་གཟུགས་ཁར་རེག་པས་ཟེར། ཁོ་ཤོབ་རྐྱབ་མས་ཟེར་མནོ་བསམ་བཏང་སྡོད་སྡོདཔ་ད་ར་ཁོ་ར་གིས་ཐོ་ཐེངས་མ་གཅིག་མར་ལྕགས་ཟེར་བླུགས་བཏངམ་ད་ལུ་མར་ལས་ཡར་ད་ལྕགས་ཀྱི་དུམ་བུ་གཉིས་ལྕགས་ཀྱི་བྲག་དུམ་གཉིས་ཡར་ཡར་ཡོད་ཤུལ་གཅིག་ཤན་པ་རྨེ་རུ་རྩེ་གི་དེ་ལས་ཏེ་པུས་མོ་ཁར་ར་ཕོག་ཅི་ཟེར་ཨིན་པས་ལགས། དེ་ལས་གཅིག་སྟོབས་ཆེན་གླང་པོ་ཁྲ་བ་གི་ཞལ་ཏ་ཁར་ཨིན་པས་ཟེར་མས། ཞལ་ཏ་གཡོནམ་འདི་ཁར། ད་ཨ་ནི་ཕོག་པའི་ཤུལ་ཏེ་ལྕགས་ཀྱི་དུམ་སྦོམ་ར་སྦོམ་མི་གི་ཚི་ཚི་འབད་ནི་འདི་གིས་ཤུགས་ཀྱིས་སྦེ་འབད་ཤུལ་ཐེངས་མ་གཅིག་ཁོང་ར་གཉིས་འདི་ནང་ལུ་སོ་ཁ་ར་ཐུག་ཐུག་གི་ར་བརྡབ་བཏང་ད་ཡི་ཟེར་ཨིན་པས་ལགས། ཁོང་ར་གི་ཐོ་གི་ཤུགས་དེ་ལས་ལྕགས་མར་ལས་ཡར་ཡར་ཡི་གི་ཤུགས་ལྕགས་མེ་བཏང་བཏངམ་འབད་ནི་འདི་གིས། ད་ཨ་ནི་འབདཝ་ད་ལུ་ཏེ་མགར་ཆོས་དར་རྒྱལ་པོ་འདི་དེ་ལས་ཁོང་གསུམ་འདི་ནང་ལུ་དེ་ལས་ཏེ་གྱི་ཅུང་བརྡུང་ས་ད་ལྟ་ར་སྡོད་སྡོདཔ་མས་ཏེ། ད་ཨ་ནི་འབདཝ་ད་ལུ་ལྕགས་ཡར་ཏེ་གི་སྦེ་ཁོང་གི་གཟུགས་ཁར་རེག་ཁོང་འགྱེལཝ་ད་ལུ་མགར་ཆོས་དར་རྒྱལ་པོ་འདི་གནམ་སྟོང་ལུ་ཨ་ཁ་ཁ་ཝའི་ཚ་ཁ་མ་ཚུད་སྨ་རེ་ཟེར་ཁོ་ལགཔ་ཚར་གཅིག་ཐལ་ཟེར་བརྡབ་དགོ་ར་ཐལ་ཅི་ཟེར་ཨིན་མས་ལགས། དེ་ལས་ཏེ་ལོག་འགྲོས་ཀྱིས་དང་ཏེ་ཁོང་གཉིས་ཏེ་ཡར་ལོང་སྦེ་འབད་ཤུལ་ཏེ་དེའི་སྐབས་ལུ་ཐང་ནི་གིས་སླབ་ཡི་ཟེར་མས། ལགཔ་བརྡབ་པའི་ཤུལ་ཁོ་དགོད་བྲ། ཐང་ནི་དགོད་བྲ་སྟེ་ཨ་ཧ་ར་ཟེར་དགོད་བྲ། ཨའུ་མི་སྤྲང་པོ་གི་གླུ་ལུ་མ་ཉན་པ་ཅིན་མི་སྤྲང་པོ་གིས་སླབ་པའི་ཁ་ལུ་མ་ཉན་པ་ཅིན་དཔོན་ས་ཁར་འགྱེལ་ཉེན་ཁ་ཡོད་ཟེར་མི་འདི་གཏན་གཏན་ར་ཨིན་མས་སྨ་རེ་ཟེར། ང་ད་ཅི་ལུ་ཞུ་ཡི་བོ། ང་སླབ་མི་འདི་གི་ཁ་ཉན་ཞིན་ན་སྦེ་འབད་ས་ཏེ་ཁྱེད་གཉིས་ཆ་བསད་མ་བཏུབ་ཟེར། ད་ཏེ་འདི་རྒྱུ་ཨམ་ཅིག་ར་སྨོ་སྟེ་གཡོགཔོ་གི་ཁ་ལུ་མ་ཉན་པ་ཅིན་དཔོན་ཐང་ལུ་ལྷུང་ཟེར་དཔེ་ཡོད། ད་ཨ་ནི་ཨིན་མས་སྨ་རེ་ཟེར། ད་ཏེ་ཁྱོད་ཆ་ཁྱབ་ཀྱིས་རང་གི་གཟུགས་འདི་ལུ་བ་འདི་ཐོ་འདི་ཁར་ལྕེ་བདའ་ནི་འདི་ཕངས་ཏེ་གི་སྦེ་ལྕེ་འདི་བ་འདི་རང་གི་གཟུགས་ཁ་ཕར་འཁྲུ་བ་འདི་མི་ཕངས་མས་སྨོ་ཟེར། ཁྱོད་གཟུགས་ཁ་ཕར་འཁྲུ་བ་འདི་ཏེ་ལྕེ་འདི་གིས་སྦེ་ཐོ་བདའ་ནི་འདི་ལུ་ཐོ་ལྕེ་བདའ་ནི་འདི་ལུ་ཕངས་སྡོདཔ་མས་སྨོ་ཟེར། ཨ་ནི་སྦེ་ཏེ་དོ་རུང་ཐོ་རྐྱབ་ཤིག་ཟེར་ཏེ་ཨ་ནི་སྦེ་སླབ་ད་ལུ་ཐོ་བླུགས་ཟེར་སླབ་ཅིན་དེའི་སྐབས་ལུ་ལྕེ་བདའ་ས་མ་སླབ་པར་ཏེ་སྨོ། སྟོབས་ཆེན་གླང་པོ་ཁྲ་འབར་འདི་གིས་ད་འབདན་ཐོ་འདི་ལྕེ་བདའ་ཞིན་ན་སྦེ་བླུག་དགོ་པས་ཟེར་མནོ་བསམ་བཏང་སྟེ་གི་སྦེ་འབད་ཞིནམ་ཁོ་གིས་ཐོ་ཐང་ནི་འདི་གིས་ གཅིག་མ་བདའ་གཅིག་མ་བདའ་ཟེར་སླབ་སླབ་ན་ར་ལྟོ་འཕྱེ་གླང་པོ་ཁྲ་འབར་འདི་གིས་ཐོཝ་འདི་གཅིག་བདའ་ད་ཡི་ཟེར་མས། ཏེ་ཐོཝ་འདི་གཅིག་བདའ་བའི་སྒང་ལས་ཐོཝ་མི་གི་ནང་ཐད་ར་ཏེ་དྲོད་བཏང་སྟེ་འབད་ནི་འདི་གིས་ཏེ་ལྟོ་འཕྱེ་གླང་པོ་ཁྲ་འབར་གྱི་ལྕེ་འདི་དེ་ལས་ཏེ་ཐོཝ་འདི་གིས་མེ་འདི་གིས་འཚིག་བཏང་པ་ཅིན་ཏེ་དེ་ནང་ལས་མར་ལུ་ཏེ་ཁྲག་འདི་ཚུ་མར་ཐག་ཐག་སྦེ་ལྕེ་ཁ་ལས་མར་ལུ་ད་ཨ་ནི་སྦེ་ཐོན་ཐོན་ཡི་ཟེར་ཨིན་མས་ལགས། ཏེ་ཨ་ནི་ཐབས་ཤེས་ཨིན་ཟེར་སླབ་མས། ང་བཅས་ར་དང་ཕུ་གི་གྱི་འདི་ཚུ་བརྡུངམ་ད་ལུ་གྱི་འདི་ངར་བླུག་ནི་གི་དོན་དག་ལུ་ཆུ་ནང་བཙུགས་དགོ་པས་སྨོ་ལགས། ད་ཨ་ནི་ཁྲག་གིས་ངར་བླུག་པ་ཅིན་ཏེ་ཕ་རོལ་མི་གི་དགྲ་བཅོམ་ཤེས་ཏེ་ཨ་ནི་བཏུལ་ནི་འདི་ཚུ་ལུ་ཏེ་ཁེ་ཕན། དེ་ལས་དེ་ར་དེ་བཟུམ་སྦེ་དྲག་པོའི་གི་ལཱ་འབད་བའི་སྐབས་སུ་ལུ་ཨ་ནི་ཚུ་དགོ་པས་པ། ད་ཨ་ནི་གི་དོན་དག་ལུ་ཨིན་མས། ད་ཨ་ནི་སྦེ་ཐོཝ་འདི་ལྕེ་ཁར་བརྡབ་ཅིན་ལྟོ་འཕྱེ་གླང་པོ་ཁྲ་འབར་གྱི་ཁ་ལས་མར་ལུ་དེ་འདི་ལྕེ་འདི་ཁ་ལས་མར་ཁྲག་མར་འཛགཔ་ཅིན་དེ་འདི་གཉན་སྐུ་ལ་གྱུར་ཟེར་ཟེར་མི་གི་དེ་ནང་གི་ཏེ་གེ་སར་ཁོ་རའི་གི་དགྲ་ལྷ་ཅིག་ཡོད་ཟེར་མས། ཨ་ནི་གི་དེ་འཕྲོ་ལས་ར་དུང་གི་ཅོ་ག་ཟེར་མི་གྱུར་ཟེར་དུང་གི་ཅོ་ག་ཟེར་མི་འདི་གིས་ཨ་མས་ཨ་ནི་གིས་བྱ་ཅིག་ལུ་སྤྲུལ་བའི་ཤུལ་ཏེ་གྱུར་ཟེར་ཟེར་མི་འདི་གིས་དགྲ་ལྷ་འདི་གིས་བྱ་ཅིག་ལུ་སྤྲུལ་འོང་མི་ཤུལ་གེ་སར་རྒྱལ་པོའི་གི་ལུ་ཏེ་དེ་སྦེ་ཞུ་ཡི་ཟེར་མས། ཡ་ཡ་ཐག་ཉེ་ཐག་ཉེ་ཟེར། ད་འབདན་གླང་པོ་ཁྲ་འབར་གྱི་ཁ་ལས་མར་འཛག་མི་གི་ཁྲག་འདི་ཨ་ནི་གྱི་ཅུང་འདི་ཁར་ཟེར་ཟེར། ཨ་ནི་གྱི་ཅུང་འདི་ཁར་ཟེར་ཤུལ་གྱི་ཅུང་འདི་ཁ་ལུ་ཁྲག་གིས་ངར་བླུགས་ཟེར། ད་ཨ་ནི་ཁ་ལས་དེ་ལས་ཏེ་ཁྲག་པ་རི་གང་དེ་ལས་ཏེ་ཟེར་ཞིནམ་སྦེ་བདག་འཛིན་འབད་བཞག་ཟེར། ནམ་ཅིག་གི་ཚེ་གཟིམ་མལ་མར་མེ་ཚེ་འབར་ཟེར་མི་འདི་བསད་པའི་གི་སྐབས་ལུ་ཏེ་ཉེ་བར་མཁོ་དྲགས་ཨིན་ཟེར། ཨ་ནི་གི་སྐབས་ལུ་ཁོ་གི་ཁྲག་འདི་དགོ་ར་དགོ་ཟེར། ཨ་ནི་སྦེ་ཁོང་གཉིས་ཀྱིས་མ་གོ་བར་ཏེ་ལུང་བསྟན་ཅིག་གནང་འོངམ་ད་ལུ་ད་དེ་ལས་ཏེ་ཐག་ཉེ་གི་ཚ་ཉེ་སྟོན་ཁ་ལས་མར་ཁྲག་ཐོན་སོང་སྟེ་འདི་གིས་ནཱ་དོ་ཟེར་བཏབ་སྟེ་གི་སྦེ་ལག་པ་གྱི་ཅུང་འདི་འབག་སྦེ་འབད་ཤུལ་དེ་ལས་ཏེ་ལག་པ་གིས་ཏེ་མི་ཁ་ལས་མར་ཁྲག་ཐོན་པ་ཅིན་ཟེར་འོང་མས་ཏེ་སྨོ་ལགས། ལག་པའི་གི་པ་རི་སྦུག་ལུ་ཁྲག་ཟེར་དེ་ལས་ཏེ་འདི་གི་ཁྲག་གྱི་ཅུང་འདི་ཁ་ལས་མར་བཤལ། ད་ཨ་ནི་སྦེ་འབད་ཤུལ་ལག་པ་ཡོད་མི་གི་ཁྲག་འདི་ཚ་ཉེ་སྟོན་ཚུ་བདག་འཛིན་འབད་བཞག། དེ་ལས་ཏེ་ཁ་ལས་མར་གྱི་ཁྲག་འདི་ཚུ་གྱི་ཅུང་ཁར་བླུགས་འབད་ཤུལ་དེ་ལས་ཏེ་གྱི་ཅུང་འདི་ལོག་མར་ཐོ་བ་གིས་བརྡུངས་སྦེ་ད་ཨ་ནི་སྦེ་ཏེ་ལྟོ་འཕྱེ་གླང་པོ་ཁྲ་འབར་གྱི་ཁྲག་འདི་གིས་སྦེ་ཧོར་གུར་དཀར་རྒྱལ་པོའི་གི་བླ་གྲི་འདི་ལུ་གུར་ནག་རྒྱལ་པོའི་གི་བློན་པོ་གི་ཁྲག་གིས་སྦེ་ད་ཨ་ནི་སྦེ་ངར་ཆུ་བླུགས་ཏེ་གི་སྦེ་ད་ཨ་ནི་སྦེ་བརྡུངས་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཡུདཔ་ཅིག་ཁར་ལུ་ད་དེ་ལས་ཏེ་ཁོ་ཡང་ཏེ་ཁོང་ཉག་གི་སྦེ་ཁྱོད་ཁོ་ཡོད་ནི་འདི་གིས་དེམ་ཅིག་འབད་བ་གིས་ག་ཅི་མི་ཚུགས་ཟེར་མས་པ་ཁོང་ལུ། དེ་འབད་ནི་འདི་གིས་ཁོ་ཡུདཔ་ཅིག་ཁར་ལུ་དེ་ལས་ཏེ་ཁྲག་འདི་ཆད། ད་ཨ་ནི་སྦེ་འབད་བའི་ངང་ལས་ད་དེ་ལས་ཏེ་གྱི་ཅུང་འདི་བརྡུངས་ས་སྦེ་ད་ཨ་ནི་སྦེ་བཞག་ཅི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་ཁོང་གཉིས་ཚོགས་སྡོདཔ་ད་ལུ་དོ་རུང་དེ་ལས་ཏེ་ཐག་ཉེ་འདི་གིས་སླབ་ཡི་ཟེར་མས། ཨའོ་ཁྱེད་ཧོར་གྱི་མི་འདི་ཚུ་ཁ་འདི་ར་ཨིན་མས་སྨ་རེ་ཟེར། ཁ་འདི་སླབ་པ་ཅིན་འབདན་ཁྱེད་ཀྱིས་ཅིག་བ་ཅིག་འདྲོག་སྦེ་ཅིག་བ་ཅིག་ཐག་ཆོད་སྦེ་སླབ་ནི་འདུག། དེ་འབདཝ་ད་ལུ་ཁྱེད་ཧོར་གྱི་མི་འདི་ཚུ་ཨའོ་མ་གི་བཟོ་བཟོ་བཟུམ་སྦེ་ཨིན་མས། ཨ་ཙི་ཙི་རེ་ཟེར་མིན་འདུག་སྨ་རེ་ཟེར། ཨ་ཙི་ཙི་རེ་ཟེར་མིན་འདུག་སྨ་རེ་ཁྱེད་ལུ་ཟེར། ད་ཅི་ཕྱག་ཐག་ཁ་ལས་མར་རེག་སྟེ་གི་སྦེ་དེ་ལས་འགྱེལ་ཡར་སོ་ཡི་ཟེར། ད་ནི་ལྕེ་ཁར་རེག་སྟེ་གི་སྦེ་ལྕེ་ཁ་ལས་མར་ཁྲག་ཐོན་ཏེ་གི་སྦེ་སྡོདཔ་མས། ཨའོ་ཁྱེད་ཧོར་གྱི་མི་འདི་ཚུ་ཁ་འདི་ར་ཨིན་མས་པ་ཏེ། ཏེ་ཚ་ཁ་འདི་མི་ཚུགས་པས་རེ་ཟེར་ག་ནི་མིན་འདུག། ཁྱེད་མ་བཟུམ་ར་ཨིན་མས་ཟེར། ད་ད་རིས་འདི་གྱི་ཅུང་འདི་བརྡུངས་ཚར་ཡི། ད་ནངས་པ་ལས་དཔོན་གུར་དཀར་རྒྱལ་པོའི་གི་སྐུ་འདྲ་འདི་བརྡུང་ནི་ཨིན། ད་ནངས་པ་སྐུ་འདྲ་འདི་བརྡུང་ནི་འགོ་བཙུགས་པའི་སྒང་ལས་ད་ཐོཝ་རྐྱབ་མི་འདི་ཨ་པ་མགར་ཆོས་དར་རྒྱལ་པོ་ཁྱོད་ཀྱིས་འབད་སོང་མི་ཚུགས་ཟེར། ཐོཝ་འདི་ཁྱོད་ཀྱིས་ཕོག་པ་མི་ཕོག། ཐོཝ་འདི་གོ་ས་ལུ་དགོ་པ་ཏེ་སྨོ་ཤ་ལགས། ཐོཝ་ནཱ་ལས་མར་བླུགས་ཤིག་ཙམ་ཅིག་གིས་མི་བཏུབ་པ་ཏེ། ཨ་ནི་འབད་ནི་འདི་གིས་ཐོཝ་འདི་ཁྱོད་ཀྱིས་ཕོག་པ་མི་ཕོག། ཨ་པ་གིས་ཚར་གཅིག་མནོ་བསམ་བཏང་བལྟ་ད་ཟེར། ཁོང་ཧོར་གྱི་ཤན་པ་འདི་ཚུ་འདི་ད་མི་དགོ་པས་སྨ་རེ་ཟེར། ནངས་པ་ལས་ནཱ་འོང་པ་ཅིན་ད་མ་ང་བཅས་ཀྱིས་ཁོང་གི་གཟུགས་འདི་ཨ་ཙི་རེ་ཟེར་མིན་འདུག། མ་ད་འདྲ་ང་བཅས་ཀྱིས་མགར་ས་ནང་ཨ་ནི་བཟུམ་མའི་གི་མེ་དང་དྲོད་དང་སླ་བསྲེ་རྐྱབ་སྟེ་ཁོ་ལྕགས་ཀྱི་དྲག་དུང་དང་ད་མ་ཁོང་གི་གཟུགས་འདི་ཞུ་ནི་ཉེན་ཁ་འདུག། ནངས་པ་ལས་བོདཔ་ཤོན་གེ། ནངས་པ་ལས་ཐོཝ་འདི་ད་ཨ་པ་ཁྱོད་ར་གི་ཁ་ཐུག་ལས་ཏེ་འབད་ཚུགས་ག་ཟེར། ད་ཨ་ནི་སྦེ་སླབ་སྦེ་འབད་ཞིནམ་ཏེ་དེ་ཚེ་དེ་ལས་ཏེ་བླ་གྲི་འདི་བརྡུང་ཚར་སྦེ་སྦེ་ཏེ་ཁོང་ར་ཤན་པ་གཉིས་ཏེ་ལོག་སྟེ་གི་སྦེ་དེ་ལས་ཏེ་ཁོང་ར་གི་ཆ་ཁྱབ་ཀྱི་ས་གོ་ནང་ལུ་ཏེ་ལོག་བྱོན་ཅི་ཟེར་ཨིན་པས་ལགས། ད་ཨ་ནེམ་ཅིག་སྦེ་བཞག་གེ་སྨོ་ལགས། ཏེ་ཨ་ནི་གི་དེ་ལས་ཏེ་བླ་གྲི་འདི་བརྡུང་། ད་ཏེ་འབད་དགོཔ་བྱ་དགོ་མི་འདི་ཚུ་ག་ར་འབད་སོང་མས། ད་ཨ་ནི་བརྡུང་དགོ་མི་འདི་ཏེ་ནངས་པ་གནངས་ཚེ་བཏུལཝ་ད་ལུ་ཁོང་ར་གི་མཚོན་ཆ་ཏེ་རྫས་ཨ་ནི་བཟུམ་ཚང་མི་ཅིག་གི་ཐོག་ལས་སྦེ་མ་གཏོགས་ཅིག་ལུ་སྤྱིར་བཏང་གི་ཁོང་བཏུལ་ཚུགས་པར་ལཱ་ཁག་ཡོད་ཟེར་ཨིན་མས་པ། གྱི་ཅུང་མི་འགྱོ་བར་སྤྱིར་བཏང་གི་མཚོན་ཆ་འདི་ཚུ་ཁོང་འགྱོ་མི་བཏུབ་པས། ད་ཨ་ནི་འབད་ནི་འདི་གིས་ཨིན་པས་ལགས། ལགས་སོ། བཀའ་དྲིན་ཆེ། ད་ར་ནི་བཞག་གེ།